ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ཁ་ཙ་དམག་གི་བཀོད་རྒྱ་གི་དོན་དག་ལུ་ཏེ་ར་ཟུམ་རྒྱལ་པོ་ཟེར་མི་འདི་གིས་ཏེ་གླུ་ཅིག་བཏང་ཡི་ཟེར་ཨ་ནཱ་བཞག་ཡི་སྨོ་ལགས། ད་ཁོ་གིས་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན། ལྷ་ཁྱོད་ནི་བདུད་དང་སྲིན་པོའི་ལྷ། མི་བཟད་བདུད་ལ་མགོན་སྐྱབས་མཛད་ཟེར། ད་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་དེ་ལས་ཏེ་རྫོང་བཙན་དྲག་ལྕགས་ནག་གི་རྫོང་ཨ་ནི་གི་ནང་ན་ལས་དེ་ལས་ཏེ་བདུད་ཀྱི་དང་མུ་གཅིག་ཁར་འདུས་པའི་གི་ཏེ་བུ་ངན་པ་འཁྲུལ་པ་མེད་པ་ཏེ་ང་ཨིན་ཟེར་མས། ད་དེ་ལས་ཏེ་ངེ་གི་ཕོ་བྲང་དང་ས་གོ་འདི་གི་མིང་འདི་ཚུ་ལུ་སླབ་བཟུམ་ཅིག་འབད་བ་ཅིན་ཏེ་མུན་པའི་མཁར་དགུ་ཟེར་ད་ཨ་ནི་སྦེ་སླབ་ཨིན་ཟེར་མས། ད་ཨ་ནི་གི་མུན་པའི་མཁར་དགུ་ནང་ཡོད་མི་གི་ང་ར་གི་མིང་འདི་ལུ་ཏེ་ར་ཟུམ་རྒྱལ་པོ་ཟེར། ར་ཟུམ་རྒྱལ་པོ་ཟེར་ཨ་ནི་སྦེ་སླབ་ཨིན་ཟེར། ནག་པོ་བདུད་དང་ཏེ་ཕ་རིགས་ཀྱི་གཅིག་ཨིན་ཟེར་སླབ་མས། ནང་ན་གི་ཞི་རྒྱས་སྙིང་སྟོབས་འདི་མུ་དང་གཅིག་ཁར་ལུ་མ་རྒྱུད་འདི་ཨ་ནི་གཅིག་ཨིན་ཟེར་སླབ་མས། ད་མི་ང་ར་གི་སྙིང་སྟོབས་དང་ཨ་ནི་དེ་བཟུམ་ཅིག་འབད་བ་ཅིན་བཙན་དེ་གི་བཟུམ་སྦེ་ཡོད། བར་བཙན་གྱི་རྒྱུད་པ་ལས་ཆད་ཆད་པའི་གི་མི་ར་ཨིན་ཟེར་སླབ་མས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ང་བཅས་སྡོད་ནི་མེན་པར་ད་འབདན་ང་བཅས་ཨིན་ཅི་མིན་ཅི་ར་དམག་འདི་ཧོར་གྱི་ཁ་ཐུག་ལུ་ཏེ་འགྱོ་ནི་ཨིན་སྨ་རེ་ཟེར། ད་ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་ངེ་གི་ཁྲབ་དང་རྨོག་དེ་ལས་ཨ་ནི་འཁོར་གསུམ་ད་ཨ་ནི་འདི་ཚུ་ཀྲིག་ཀྲི་སྦེ་བཏོན་ཏེ་གི་སྦེ་ཐལཝ་ཡོད་རུང་ཕྱག་ག་ཅི་ཡོད་རུང་ག་ར་གྲ་སྒྲིག་སྦེ་དེ་ལས་བཞག་དགོ་སྨ་རེ་ཟེར། དེ་ལས་འདི་ར་མ་ཚད་ཏེ་ཁོ་རའི་གི་རྟ་འདི་གི་མིང་འདི་ལུ་དེ་ལས་ཏེ་རྟ་ཕོ་བྱ་རོག་འཕུར་ཤེས་ཟེར་སླབ། ད་ཨ་ནི་རྟ་འདི་ཚུ་ག་ལུ་དེ་ལས་ཏེ་གདན་སྒ་ཆས་ག་ཅི་ཨིན་ཟེར་ཅི་རུང་ར་དེ་ལས་ཀྲིག་ཀྲི་སྦེ་ད་ཨ་ནི་སྦེ་བཟོ་བཞག་ཟེར། ད་སླབ་མས། འཛམ་གླིང་ནང་ལུ་དཔོན་རྒྱལཔོ་གནམ་མེད་ས་མེད་ང་གིས་ཆེ་དྲགས་ང་ར་ར་ཨིན་ཟེར་མནོ་སྡོད་མི་གི་ཨ་ནི་གེ་སར་རྒྱལཔོ་འདི་ཟེར་མས། ཁོ་ཡང་བྱ་བྱེད་འདི་མང་ར་མང་མས་ཟེར་སླབ་མས། ཁོ་ཡང་བྱ་བ་འདི་མང་ར་མང་མས། བྱ་བྱེད་མང་པ་ཅིན་སྤྲེའུ་དང་འདྲ་ཟེར་སླབ་ཨིན་ཟེར། ད་དེ་ལས་ཏེ་བྱ་བྱེད་མང་སྤྲེའུ་དང་འདྲ་ཟེར། ཏེ་སྤྲེའུ་ཤིང་དང་འགྲན། ཏེ་སྤྲེའུ་ཤི་ཟེར། ང་བཅས་རྫོང་ཁ་ནང་ལུ་འབད་བ་ཅིན་ཏེ་བྱ་བྱེད་མང་སྤྲེའུ་དང་འདྲ་ཟེར། ཏེ་སྤྱ་ཤིང་དང་འགྲན་སྤྱ་ཤི་ཟེར། ད་ཨ་ནི་བཟུམ་སྦེ་སླབ་ནི་ཡོད། ཨ་ནི་དཔོན་གེ་སར་རྒྱལཔོ་འདི་ཁོ་ཡང་ང་གིས་ཆེ་ར་ཆེ། བྱ་བྱེད་མང་ར་མང་མས། བྱ་བྱེད་མང་པ་ཅིན་གཏམ་པ་ནམ་རྒྱུན་ལུ་ག་ཅི་ཟེར་ཅིག་མེདཔ་ཅིག་ཁར་ཐུག་ནི་ཨིནམ་འདི་ཁོ་ར་གིས་མི་ཤེས་པས་ཟེར། དེ་ལས་འདི་ར་མ་ཚད་དེ་ལས་ཏེ་རོ་ཁྱི་སྤྱང་ཁྱི་བཟུམ་སྦེ་ག་ཏེ་འགྱོ་དྲག་ག་གུ་ཏེ་སྡོད་དྲག་ག་མི་ཤེས་པར་ཡར་ཡར་འགྱོ་མར་མར་འགྱོ་སྟེ་གི་སྦེ་སྡོད་སའི་གི་ས་གོ་ཟེརཝ་མེད། དེ་ནང་མི་འགྱོ་དེ་ནང་མི་སྡོད་ཟེརཝ་མེད་པར་སྦེ་ཁོ་ཡང་ཨ་ནི་སྦེ་སྤྱང་འཁྱམས་ཏེ་གི་སྦེ་ཏེ་དུས་ཅི་གི་ལོ་འདི་ནང་ལུ་ཏེ་ཧོར་ལུ་ལྷོད་འདུག་ཟེར། ཧོར་ལུ་ལྷོད་ནུག་ཟེར། ད་ཨ་ནི་སྦེ་གོ་ཡི་ཟེར། ཏེ་ཁོ་ཨ་ནི་སྦེ་འོང་མི་འདི་ཡང་ཅིན་མ་ཅིན་ཁོ་ར་སྐྱེས་པ་དཔའ་བོ་ཨིན་མི་གི་དཔའ་བོའི་གི་དེ་ལས་དཔའ་གཏམ་འདི་སྟོན་ནི་གི་དོན་དག་ལུ་སྦེ་འོངམ་ཨིནམ་འདྲས་ཟེར། ཡང་ཅིན་མ་ཅིན་ཁོ་དེ་སྦེ་ཧོར་ལུ་འོང་དགོ་མི་འདི་ཧོར་གྱི་མི་འདི་ཚུ་གིས་ར་ཧོར་གྱི་རྒྱལ་བློན་འདི་ཚུ་གིས་ར་དེ་ལས་ཏེ་ཉོ་ཉོཝ་འདྲས་ཟེར། ད་ག་དེ་སྦེ་ཨིན་རུང་ག་དེ་སྦེ་ཨིན་རུང་གེ་སར་རྒྱལཔོ་འདི་གིས་བཀོད་ནི་ཨིན་ན་གུར་དཀར་རྒྱལཔོ་འདི་གིས་བཀོད་ནི་ཨིན་ན་ཚར་གཅིག་བལྟ་བ་ལུ་ཏེ་ང་འགྱོ་ར་འགྱོ་དགོ་ནི་ཨིན་པས་ཟེར། ད་བློན་པོ་ཏི་ཁ་བློན་ཆུང་ཁྱོད་ཀྱིས་སླབ་དོ་བཟུམ་ཅིག་འབད་བ་ཅིན་ད་ཧོར་གྱི་བ་དུར་དང་ཤན་པ་དེ་ལས་ཏེ་དྲག་ཁྲམ་འདི་ཚུ་ད་ཨ་ནི་སྦེ་མ་ལྷོད་ཚུདཔ་ཅིག་དེ་ལས་ཏེ་གླིང་གིས་བསད་དེ་གི་སྦེ་ད་དགུང་ཁྲི་གདུགས་ཉི་མ་གཟའ་གིས་སྒྲིབ་སྟེ་སྒྲིབ་དོ་ཟེར། ཁྱོད་ཀྱིས་དེ་སྦེ་སླབ་ཨིན་མས་ཟེར། དེ་ལས་འདི་ར་མ་ཚད་ཧོར་གྱི་རྒྱལ་ཁབ་ནང་གི་རྒྱུ་ནོར་ལོངས་སྤྱོད་འདི་ཚུ་གནམ་བྱཱར་གྱི་རྩྭ་ཁ་གི་ཟིལཔ་བཟུམ་སྦེ་དེ་ལས་ཏེ་རླུང་མ་གི་རྩྭ་ཁ་གི་ཟིལཔ་འདི་གཏོར་ཏེ་གཏོར་ཏེ་གི་སྦེ་ཧོར་གྱི་རྒྱུ་ནོར་ལོངས་སྤྱོད་འདི་ཚུ་ཏེ་ག་ར་ཨ་ནི་སྦེ་གཏོར་ཚར་དོ་ཟེར། ད་དེ་ལས་ཏེ་ཧོར་གྱི་དཔོན་གྱི་རྒྱུད་པ་དེ་ལས་ཏེ་གསེར་གྱི་ཉ་ཐག་བཟུམ་སྟེ་ད་ཏེ་ཐགཔ་ཆད་ནི་བཟུམ་ཅིག་ཁར་ལུ་ཏེ་སྐེད་པ་ལས་ཆད་ནི་བཟུམ་ཅིག་ཁར་ལུ་ལྷོད་དོ་ཟེར། ཁྱོད་ཀྱིས་ཨ་ནི་སྦེ་སླབ་ཨིན་མས་ཟེར་སླབ་མས། ཨ་ནི་གི་ཁྱོད་ཀྱིས་སླབ་མི་གི་ལོ་རྒྱུས་འདི་ཚུ་བདེན་ག་མིན་ད་མི་བདེན་བལྟ་ནི་གི་དོན་དག་ལུ་ཏེ་ང་ཚར་གཅིག་དེ་ལས་ཏེ་འགྱོ་ནི་འབད་དོ་ཟེར་སླབ་མས། ད་ཁོ་རའི་གི་ཕྱག་ཞུ་མི་ཏེ་ཁོ་རའི་གི་ཨམ་སྲུ་ཨིན་ན་ཁོ་རའི་གི་ག་ཅི་ཨིན་ན་མ་ཤེས། ཨ་ནི་ལུ་སླབ་ཨིན་པས་ཨམ་སྲུ། དེ་ལས་ཏེ་ཁྱོད་ནང་ན་གི་སེམས་འདི་ག་དེ་སྦེ་ཟེར་ཕྱི་གི་གཟུགས་ རོ་ཁྱི་གི་གཟུགས་བཟུམ་སྦེ་ཏེ་ཨ་ནི་སྦེ་སྡོད་ནི་ཡོདཔ་ཏེ་ག་དེ་སྦེ་རུང་མོ་ལུ་ཡང་གཏམ་རྩུབ་དྲགས་ཅིག་སླབ་མས། ཁྱོད་ཨམ་དེ་ལས་འདི་རོ་ཁྱི་གི་གཟུགས་ལེན་སྡོད་མི་ཟེར་སླབ་མས། ཁྱོད་ཁ་བྱང་མ་སྡོད་པར་ད་འབདན་ང་འགྱོ་ནི་གི་གྲ་སྒྲིག་མི་རྐྱབ་པ་ཟེར། ཚ་ངེས་དོན་ང་འགྱོ་ནི་གི་གྲ་སྒྲིག་རྐྱབ་ཟེར། ད་ང་ཉིནམ་ནངས་པ་ར་ཧོར་ལུ་འགྱོ་ནི་ཨིན་སྨ་རེ་ཟེར། ཉིནམ་ནངས་པ་ར་ཧོར་ལུ་འགྱོ་ཞིནམ་ལས་ངེ་གི་སྐྱེས་པ་ཕོ་ངེ་གི་ང་དང་གཅིག་ཁར་ལུ་འཛིང་པའི་གི་བྱམས་ཤེས་འདི་ཏེ་གླིང་ཨིན་ཟེར་མས། ཨ་ནི་དང་གླིང་དང་གཅིག་ཁར་ལུ་ང་འཐབ་པར་འགྱོ་ནི་ཨིན་ཟེར། ངེ་གི་དགྲ་བྱམས་ཤེས་འདི་གླིང་ཨིན་མས། ཨ་ནི་གླིང་དགྲ་བྱམས་ཤེས་འདི་མྱུར་བ་མྱུར་དུ་ར་ཆམ་ལ་ཕབ་གཏན་ལ་ཕབ་ནི་གི་དོན་དག་ལུ་ཏེ་ང་ཏེ་ཧོར་ལུ་འགྱོ་ནི་ཨིན་ཟེར། ད་ང་འགྱོཝ་ད་གཅིག་ཁར་ལུ་ང་ར་ལུ་འཁོར་ཏེ་ཡོད་མི་གི་ང་རའི་གི་དགྲ་ལྷ་དེ་ལས་ཏེ་སྲིན་མི་གི་དམག་འཁོར་དང་བཅས་པ་དུས་ད་རེས་ཁྱེད་ཆ་ཁྱབ་སྦེ་ངེ་གི་རྒྱབ་དང་དཔུང་སྦེ་ང་དང་གཅིག་ཁར་ལུ་མཉམ་གཅིག་དེ་ལས་ཏེ་བྱོན་ཟེར། ད་ང་བཅས་ཧོར་གྱི་ཕྱི་པ་འདི་ལུ་ཏེ་སྡེ་ཚན་སྦོམ་སྦེ་ཚུར་སྒྲིལ་བ་ཅིན་ཏེ་སྡེ་ཤོག་ཁག་གསུམ་སྦེ་ཡོད་ཟེར། མངའ་སྡེ་གསུམ་སྦེ་ཡོད་ཟེར། ད་ཏེ་སྟོད་ལ་ཀླུ་ཆུ་ད་སྟོད་སྨད་བར་སྦེ་ཡོདཔ་ད་ལུ་སྡེ་ཚན་གསུམ་སྦེ་ཡོདཔ་ད་ལུ་སྟོད་ཀྱི་ཁ་ཐུག་ལུ་ཏེ་ཀླུ་ཆུ་ཟེར་སླབ་ཨིན་ཟེར་མས། ཏེ་དེ་གི་ནང་ན་ལུ་དོ་རུང་སྡེ་ཚན་ཕར་ཕྱེ་བ་ཅིན་སྡེ་ཚན་སྦོམ་བཞི་ཡོད་ཟེར་སླབ་མས། སྟོད་ལ་ཀླུ་ཆུ་ཚོ་བཞི་ཡོད་ཟེར། ད་དེ་ནང་ལུ་དམག་ལྔ་དྲུག་ཅན་གྱི་ཏེ་ཕ་དམག་ཟེར་དམག་འདི་ཚུ་ཏེ་མགུ་ཏོ་ཁ་ལུ་དེ་ལས་ཏེ་རྒྱུ་མ་གིས་བཏགས་ཏེ་སྦེ་གི་དམག་ཡོད་དོ་མས། ཨ་ནི་འདི་གི་དཔོན་སྦེ་དེ་ལས་ཏེ་ཀླུ་ཆུ་བུ་ཡི་དམར་པོ་ཟེར་མི་འདི་ཡོད་ཟེར། ད་ཨ་ནི་ཁོ་ལུ་བཀོད་རྒྱ་འདི་དེ་སྦེ་བཏང་ཟེར། ཁོ་ཨ་ནི་གི་དམག་གི་དེ་ལས་ཏེ་འགོ་འཛིན་སྦེ་ཁོ་ར་ཤོག། དམག་གི་འདི་ཚུ་ཨ་ནི་སྟོད་ཀྱི་དམག་འདི་ཚུ་ག་ར་ཚུར་བསྡུ་ཞིནམ་ལས་གྲ་སྒྲིག་རྐྱབ་ཟེར། ད་དམག་སྨད་ཀྱི་ཁ་ཐུག་ལུ་ཨ་ནི་ཤ་བ་ཚོ་བཞི་ཟེར་མར་ལས་འོག་ལུ་དེ་ལས་ཏེ་མངའ་སྡེ་དེ་གི་འོག་ལུ་དེ་ལས་དམག་གི་སྡེ་ཚན་བཞི་ཡོད་ཟེར། ད་ཨ་ནི་ནང་ལུ་ཏེ་སྤྱང་ཕྲུག་ཅན་གྱི་ལས་དམག་ཟེར་སླབ་ཨིན་ཟེར་མས་དམག། ཨ་ནི་གི་ནང་གི་ཏེ་དམག་གི་དཔོན་འགོ་དཔོན་བཟུམ་འདི་དེ་ལས་ཏེ་ཤ་བ་བུ་ཡི་ཐིལ་མགོ་ཟེར་མི་ཅིག་ཡོད། ཨ་ནི་འདི་དཔོན་ཁོ་ར་ཤོག། དེ་ལས་ཁོ་ར་གི་འོག་གི་དམག་འདི་ཚུ་ག་ར་གྲ་སྒྲིག་སྦེ་དམག་འདི་ཚུ་བཀོད་རྒྱ་བཏང་སྟེ་གི་སྦེ་བསྡུ་སྟེ་གི་སྦེ་ཤོག་ཟེར། ད་དེ་ལས་སྦུག་ལུ་ཏེ་ང་ར་རྒྱལ་ས་ནང་ལུ་ར་འཛོམས་རྒྱལ་པོ་ང་ར་ཡོད་ཟེར། ད་ང་ར་གི་འཁོར་ནང་ལུ་དེ་ལས་ཏེ་འཕྲུལ་ཆེན་གྱི་དམག་ཡོད་ཟེར། ད་ཨ་ནི་འདི་ཚུ་ད་ཉིནམ་ད་རིས་ལས་ར་མ་སྡོད་པར་གྲ་སྒྲིག་རྐྱབ་སྟེ་གི་སྦེ་ཐོན་ནི་གྲ་སྒྲིག་འབད་ཟེར། ད་དེ་ལས་ཏེ་ང་བཅས་དང་གཅིག་ཁར་ལུ་དོ་རུང་དཔོན་ང་བཅས་གསུམ་དང་གཅིག་ཁར་ལུ་དེ་ལས་ཏེ་ང་བཅས་ར་གི་གཏམ་དང་གྲོས་འགོ་སྟོན་མི་དེ་ལས་ཏེ་གྲོས་སྟོན་པ་བཟུམ་སྦེ་དེ་ལས་ཏེ་སྐྱེས་པ་ཕོ་མི་ཆེན་བློ་ཡི་ད་ཨ་ནི་གི་གྲོས་སྟོན་མི་སྦེ་གསེར་གྱི་བུ་ཡི་རྔམ་ཆེན་ཟེར་མི་འདི་དང་འབུམ་ཐུབ་ནག་མོ་དཔའ་ངར་ཟེར་ཨ་ནི་གཉིསཔོ་འདི་ད་རེས་ང་དང་གཅིག་ཁར་ལུ་སྦེ་མཉམ་དུ་ཐོན་ནི་གི་མཉམ་གཅིག་སྦེ་འགྱོ་ནི་གི་གྲ་སྒྲིག་འབད་ཟེར། ད་ང་བཅས་ཆ་ཁྱབ་ཧོར་གྱི་ད་ཨ་ནི་གི་གུར་དཀར་རྒྱལ་པོའི་གི་ཕོ་བྲང་གི་ནང་ན་ལུ་སོང་ཞིནམ་ལས་དེ་ལས་ཏེ་གླིང་གི་དམག་འདི་ཚུ་དེ་ལས་ཏེ་སྤྲིན་འདི་ཚུ་རླུང་གིས་གཏོར་ཏེ་ཅིག་ད་ཨ་ནི་སྦེ་དེ་ལས་ཏེ་འབད་ནི་ཨིན་ཟེར། ང་བཅས་ཧོར་ཕྱི་པའི་དམག་གིས་ཧོར་ལུ་ནང་པ་ལུ་སོང་ཞིནམ་ལས་གླིང་གི་དམག་འདི་སྤྲིན་འདི་ཚུ་རླུང་གིས་གཏོར་ཏེ་གཏོར་ད་ཡི་སྨ་རེ་ཟེར་མི་གི་གཏམ་དང་ལོ་རྒྱུས་ཏེ་ལོག་ཤུལ་མ་ཨ་ནི་སྦེ་གྲགས་པ་བཞག་ནི་ཅིག་ང་བཅས་ཀྱིས་འབད་ར་འབད་དགོ་ཟེར། ད་དེ་བཟུམ་སྦེ་ད་ནཱ་ལས་མར་ཏེ་ང་བཅས་ཀྱིས་འབད་ཚུགསཔ་ཚ་ཁ་ཚུད་ཚུགས་ཟེར་གྱི་ལོ་རྒྱུས་ཨིན་པས། ད་ཨ་ནི་འབད་ནི་འདི་གིས་ཁྱེད་ཆ་ཁྱབ་སྦེ་སེམས་སྡུག་ལང་མི་དགོ། འདྲོག་དགོཔ་མེད། ཚ་གྱང་ལང་དགོཔ་མེད་ཟེར་ཨ་ནི་བཟུམ་གྱི་ལོ་རྒྱུས་སླབ་ཨིན་པས་ལགས། ང་བཅས་ལུ་ག་ཅི་གྲ་སྒྲིག་ཡོད་ཟེར་སླབ་མས། གོ་ལ་གོན་གོ་ལ་ཡོད་ཟེར་སླབ་མས། གྱང་པ་ཅིན་དྲོད་བཏང་ནི་གི་ཅ་ལ་ཡོད། ཚ་བ་ཅིན་བསིལ་བཏང་ནི་གི་ཅ་ལ་ཡོད་ཟེར་སླབ་མས། ཕར་ལས་དམག་ཚུར་འོང་པ་ཅིན་དམག་གི་མཚོན་ཆ་གིས་ཚུར་གནོད་མ་ཚུགས་མི་གི་གོ་ཁྲབ་དང་མཚོན་ཆ་དང་འདི་ཚུ་ང་བཅས་ལུ་ག་ར་གྲ་སྒྲིག་ཡོད་ཟེར། ག་དེམ་ཅིག་སྦེ་དམག་གི་ནང་ལུ་ཤི་ནི་གི་དེ་ལས་ཏེ་ད་ཨོལ་ལྐོག་དང་ལྟོ་ཨ་ནི་ཚུ་མ་གཏོགས་ཅིག་ལུ་ཨོལ་ལྐོག་ལྟོ་སྐེདཔ་ལྟོ་ཁོག་ནང་མ་གཏོགས་ཅིག་ལུ་གཞན་ཧ་ལམ་ཅིག་འབད་བ་གིས་དེ་ལས་ད་ཨ་ནི་ཤི་ཚེ་སྨན་གྱི་བདུད་རྩི་ད་ཨ་ནི་འདི་ཚུ་ཏེ་ང་བཅས་ལུ་ཡོད་ཟེར། དེ་འབད་ནི་འདི་གིས་ན་ནི་དང་ཚ་ནི་ལུ་ང་བཅས་ཆ་ཁྱབ་འདྲོག་དགོཔ་རྩ་དང་སྤུ་ལས་ར་མེད་སྨ་རེ་ཟེར། ད་དེ་ལས་ད་དམིགས་བསལ་སྦེ་ཁོ་ར་གི་ཨམ་སྲུ་ར་ཨིནམ་འོང་ནི་མས། ཁོ་ར་གི་ཨམ་ཨ་ནི་འདི་ལུ་སླབ་མས། ཡ་ད་ཁྱོད་ང་ལུ་ཉན་ཤིག་ཟེར་སླབ་མས། ཁྱོད་བུམོ་ཁྱེའུ་ལུས་ཟེར་སླབ་མས། ཁྱོད་ཚ་གྱང་ལང་མི་དགོ་སྨ་རེ་ཟེར། ཁྱོད་ར་ང་ཕར་ད་དེ་གི་དམག་རྐྱབ་པར་འགྱོ་མི་འདི་ ཞག་10གྱི་ནང་ན་ལུ་དམག་འདི་རྒྱལ་ཁ་ང་བཅས་ཀྱིས་ཐོབ་སྟེ་གི་སྦེ་ཨིན་རུང་ར་ག་དེ་སྦེ་ཨིན་རུང་ར་ཨིནམ་ཨིནམ་དང་མེནམ་མེནམ་བཟོ་སྟེ་གི་སྦེ་འབད་ཞིནམ་ཞག་10གྱི་ནང་འཁོད་ལུ་ཨིན་ཅི་མིན་ཅི་ང་ལོག་སྟེ་གི་སྦེ་ནཱ་ང་བཅས་ར་གི་ས་གོ་ནང་ལུ་ལྷོད་ཚུགསཔ་སྦེ་ར་ཐོན་འོང་ཟེར། ད་ཨ་ནེམ་ཅིག་གི་ནང་ན་ལུ་ང་མེད་པའི་གི་ཤུལ་ལུ་ཏེ་དེ་ནང་གི་ད་ཕི་ནང་གི་ཨ་ཞེ་བཟུམ་འདི་ར་སྨོ་ཨིན་དོ་མས། ང་མེད་པའི་ཤུལ་ལུ་ནང་ན་གི་རྒྱུ་ནོར་ལོངས་སྤྱོད་བདག་འཛིན་འབད་ནི་དེ་ལས་ཕྱི་གི་མངའ་ཐང་བཅང་ནི་ཨ་ནི་འདི་ཚུ་ག་ར་ཁྱོད་ཀྱིས་ཀྲིག་ཀྲི་སྦེ་འབད་དགོ་སྨ་རེ་ཟེར། ང་ལོག་འོང་མི་གི་ལོ་ཞག་10གྱི་རྒྱབ་ཁ་ལས་ལོག་ནཱ་འོང་མི་གི་སྐབས་ལུ་ཨ་ནི་ཅ་ལ་ཨ་ནི་ག་ཏེ་སྐྱེས་ཡི་ཟེར། ཨ་ནི་ག་དེ་སྦེ་འབད་ཡི་ཟེར། ཨ་ནི་སྦེ་དྲིཝ་ད་ལུ་ཁྱོད་ཀྱིས་ཨ་ནི་ཨ་ནཱ་ཡོད་ཟེར། ཨ་ནི་ཨ་ནི་སྦེ་ཨིན་ཟེར་གྱི་ལོ་རྒྱུས་འདི་ཚུ་ཆ་ཚང་ཅིག་སྦེ་ཁྱོད་ཀྱིས་སླབ་ནི་ཡོདཔ་ཅིག་འབད་དགོ་སྨ་རེ་ཟེར། ཨ་ནི་འདི་ཁྱོད་ཀྱི་སེམས་ཁ་ལུ་བཞག་དགོ་གོ་ཟེར། དེ་ལས་ཁྱོད་ར་ངེ་གི་དོན་དག་ལུ་ཚ་གྱང་ལང་དགོཔ་མེད། ཁྱོད་ར་སེམས་འཚབ་འཚུབ་དང་འདྲོག་དགོཔ་རྩ་དང་སྤུ་ལས་ར་མེད། ནཱ་སྡོད་མི་ཆ་ཁྱབ་ཁྱོད་ར་གིས་གཙོས་པའི་གི་གཞན་ཆ་ཁྱབ་སྦེ་ཚ་གྱང་མ་ལང་པར་རང་རང་སོ་སོ་ལུ་དེ་ལས་ཕོག་པའི་གི་ལཱ་འདི་ཚུ་ག་ར་གྲ་སྒྲིག་སྦེ་རང་རང་སོ་སོ་གིས་འཐུས་ཤོར་མེད་པར་འབད་དགོ་སྨ་རེ་ཟེར། ང་རྒྱལ་པོའི་གི་བཀའ་ཨིན། ཏེ་རྒྱལ་པོའི་བཀའ་ལུ་ཡར་དོ་མེད་སྨ་རེ་ཟེར། ཏེ་ཁོ་གིས་ཨ་ནི་སྦེ་ལོ་རྒྱུས་འདི་ཚུ་སླབ་པའི་ཤུལ་ད་དེ་ལས་ཏེ་ཧོར་ཕྱི་པའི་གི་སྡེ་ཚན་ཤོག་ཁག་གསུམ་ཡོད་མི་འདི་ཟང་ངེ་འདོན་ཏེ་གི་སྦེ་དེ་ལས་ཏེ་གྲ་སྒྲིག་འབད་དགོ་པའི་གི་ཏེ་བང་ཆེན་དང་འདི་ཚུ་ཏེ་ཨ་ནི་སྦེ་བཀོད་རྒྱ་དང་བཅས་སྦེ་ཨ་ནི་སྦེ་བཏང་ཡི་ཟེར་ཨིན་པས། ཉིནམ་ད་རིས་དང་ནངས་པ་གནངས་ཚེ་གི་བར་ན་ཀོ་ལུ་ད་ཨ་ནི་བྱི་རིལ་རྔམ་ཆེན་གྱི་ལ་འདི་གི་མར་རྩ་བ་ལུ་ཏེ་ང་བཅས་ག་ར་ད་ཨ་ནི་འཛོམས་ནི་ཨིན་ཟེར། ཨ་ནི་ཚུན་ཚོད་ཀྱི་ནང་འཁོད་ཀྱི་ཏེ་རང་རང་སོ་སོ་གི་ས་གོ་ནང་ལས་སྦེ་རང་རང་སོ་སོ་གི་ལམ་བདའ་ཤོག། ད་ཨ་ནི་བྱི་རིལ་རྔམ་ཆེན་གྱི་རྩ་བ་འཛོམས་ཞིནམ་ལས་ཨ་ནཱ་ལས་ཏེ་ང་བཅས་གཅིག་ཁར་སྦེ་དེ་ལས་ཏེ་འགྱོ་ནི་ཨིན་ཟེར། ད་ཨ་ནི་གི་དེ་ལས་ཏེ་བང་ཆེན་དང་ཡི་གུ་འདི་ཚུ་བཏང་སྦེ་འབད་ཞིནམ་ད་དེ་གི་སྐབས་ལུ་དེ་ལས་ཏེ་ཧོར་ཨ་ནི་ཕྱི་པ་གི་དེ་ལས་ཏེ་ཁོ་གི་འོག་ལས་དེ་ལས་ཏེ་གློག་ཞུ་དང་ཤ་བ་ཐི་གོ་ཟེར་ཨ་ནི་འདི་ཚུ་གཉིསཔོ་འདི་གིས་དེ་ལས་ཏེ་ར་ཟུམ་རྒྱལ་པོའི་གི་བཀའ་ལྟར་དུ་སྦེ་ཁོ་རའི་གི་འོག་གི་དམག་འདི་ཚུ་དེ་ལས་ཏེ་ག་ར་དེ་ལས་ད་ཨ་ནི་སྦེ་བཀུག་སྟེ་གི་སྦེ་འབད་ཞིནམ་དེ་ལས་ཏེ་ཧོར་མུན་པའི་ཁ་འཛོམས་ཟེར་མི་གི་ས་གོ་ཡོད་ཟེར་མས། ཨ་ནི་གི་རི་འདི་དེ་ལས་ཏེ་བརྒྱུད་དེ་གི་སྦེ་འོང་ཡི་ཟེར་མས། དེ་ལས་དེ་གི་ནང་དོན་ཉིད་ལས་ད་ཨ་ནི་གི་ཏེ་ལ་ཁ་ལུ་དེ་ལས་ཁོང་གིས་དེ་ལས་ཏེ་སོག་པ་ཟེར་ང་བཅས་འབད་བ་ཅིན་བྱ་བཏང་མི་དེ་ལས་ཏེ་ཕྱི་ཁ་གི་དམག་དགྲ་ཨ་ནི་འདི་ཚུ་མེ་ཁ་བཏང་མི་འདི་ཚུ་ཧེ་མ་ལས་ཡོད་པའི་ཁར་ལུ་ཏེ་དེ་ཚུ་ཁར་ལུ་ཏིག་ཏིག་སྦེ་དོ་རུང་ཧེང་སྐལ་ར་དེ་ལས་ཏེ་ཁོང་ཆ་ཁྱབ་ལུ་དེ་ལས་ཏེ་ཕྱི་ཁ་ལས་ཨ་ནི་བཟུམ་དགྲ་རྐྱངམ་ཅིག་མ་འོང་མས་ག་བལྟ་ནི་གི་དོན་དག་ལུ་ཏེ་དྲན་སྐུལ་འབད་ནི། དེ་ལས་དོ་རུང་གི་ས་མཚམས་སྲུང་མི་གི་ཁ་གནོན་འདི་ཚུ་ད་ཨ་ནི་སྦེ་བཏང་ཡི་ཟེར་མས། ཁོང་ཆ་ཁྱབ་ཏེ་ཁོང་ཆ་ཁྱབ་སྦེ་ཨ་ནི་བྱ་བཏང་མི་འདི་ཚུ་དང་ཏེ་ཨ་ནི་སོག་པ་འདི་ཚུ་དེ་ལས་ཏེ་དམག་འདི་ཚུ་མ་འགྱོ་ལས་ར་ཏེ་ཧེ་མ་ཁོང་ཆ་ཁྱབ་ཏིག་ཏིག་སྦེ་ཨ་ནི་སོང་སྦེ་དེ་ལས་ཏེ་འབད་ཞིནམ་ཏེ་བཏང་སྦེ་འབད་ཞིནམ་ད་དེ་ལས་ཁོང་ར་གསུམ་འདི་དམག་དང་བཅས་པ་སྦེ་ད་ཨ་ནི་བྱི་རིལ་རྔམ་ཆེན་གྱི་ནང་ན་ལུ་ཏེ་འཛོམས་ནི་གི་དུས་ཚོད་འདི་ཏིག་ཏིག་སྦེ་འབད་ཞིནམ་ཏེ་ཁོང་ར་ཆ་ཁྱབ་སྦེ་དམག་འདི་རུ་གཅིག་སྦེ་མ་འགྱོ་བར་རུ་ཁག་གསུམ་སྦེ་ད་ཨ་ནི་སྦེ་གྱེས་ཏེ་སྦེ་གི་སོང་ཡི་ཟེར་སླབ་མས། ད་ཨ་ནི་འདི་གླིང་གི་ལྷ་དང་ཆོས་སྐྱོང་འདི་ཚུ་གི་དེ་ལས་ཏེ་མཐུ་དང་ནུས་པ་ཨིན་ཟེར་སླབ་མས། ཁོང་གི་དམག་འདི་ཁོང་གསུམ་དེ་ལས་དཔོན་ལྔ་འདུག་སྨོ། དམག་དཔོན་ལྔ་འདུག། ཨ་ནི་ཁར་ལུ་དེ་ལས་ཏེ་སྤྱིར་བཏང་གི་དམག་འདི་ཚུ་ག་ར་གཅིག་ཁར་ལུ་ཁ་བསྡོམས་ཏེ་གི་སྦེ་རུ་ཁག་གཅིག་སྦེ་འོང་པ་ཅིན་དོ་རུང་ཨ་ནི་གི་སྐབས་ལུ་གླིང་གི་དམག་འདི་ཚུ་ལུ་གནམ་མེད་ས་མེད་ཉེན་ཁ་ཡོད་ཟེར་མས་པ། གླིང་གི་དམག་འདི་ཚུ་ལུ་ཤི་ནི་མ་བཏུབ་ནི་མ་དྲག། གླིང་གི་དཔའ་རྟུལ་འདི་ཚུ་ལུ་དེ་ལས་ཨ་ནི་སྲོག་ལུ་ཐུག་ནི་གི་ཉེན་ཁ་ལེ་ཤ་ཡོད་ཟེར་མས། ཁོང་གཅིག་ཁར་ཁ་བསྡོམས་རྐྱབ་པ་ཅིན། ཏེ་ཨིན་རུང་ར་ཨ་ནི་སྦེ་ཁོང་གསུམ་དམག་འདི་དེ་ལས་ཏེ་ཨ་ནི་སྦེ་སྡེ་ཚན་གསུམ་སྦེ་དེ་ལས་ཏེ་ཁ་གྱེས་འགྱོ་མི་འདི་ཏེ་གླིང་གི་ལྷ་འདི་ཚུ་གི་མཐུ་དང་ནུས་པ་ལུ་བརྟེན་ཏེ་གི་སྦེ་ཁོང་གི་བློ་ཁ་བསྒྱུར་ཏེ་གི་སྦེ་ད་ཨ་ནི་སྦེ་དེ་ལས་ཏེ་འགྱོ་འགྱོཝ་ཨིན་ཟེར་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ཏེ་ཁོང་ཡང་ཨ་ནི་སྦེ་ཐོན་ཆོག་ཆོག་སྦེ་གྲ་སྒྲིག་རྐྱབ་འབད་བའི་སྐབས་ལུ་ད་དེ་ལས་ཏེ་གླིང་གི་སྒར་ནང་ཡོད་པའི་གི་དེ་ལས་ཏེ་གླིང་གི་དཔའ་རྟུལ་ཆ་ཁྱབ་སྦེ་དེ་ལས་ཏེ་ཨ་ཁུ་སྤྱི་དཔོན་གྱིས་དེ་ལས་ཏེ་བསྐུལ་ལྕག་བཏང་སྟེ་གི་སྦེ་འབད་ཞིནམ་ཏེ་དུས་ཚོད་འདི་བཟུམ་ཅིག་འབད་བ་ཅིན་གནམ་ལོ་ལྕགས་ཕོ་རྟ་ཨིན་ཟེར་སླབ་མས། གནམ་ལོ་དེ་ལས་ཏེ་ལྕགས་ཕོ་རྟ་ཡི་ལོ་ཏེ་ཟླཝ་བཟུམ་ཅིག་འབད་བ་ཅིན་ཏེ་ཟླཝ་བརྒྱད་ཧོར་ཟླ་བརྒྱད་པའི་གི་ཚེས་13ཕོགཔ་ཨིན་པས་ཟེར་མས། དེ་ཚེ་ཨ་ནི་གི་ཏེ་ཚེས་13གྱི་ནམ་ཕྱེད་ལུ་ནམ་ཕྱེད་མ་ཟིན་ཙམ་ཅིག་ཁ་ལས་དེ་ལས་ཏེ་གླིང་གི་དམག་ནང་ལས་ཁོང་ཆ་ཁྱབ་སྦེ་ཁུ་སིམ་སི་སྦེ་དེ་ལས་ཏེ་ག་གིས་མ་ཤེས་པར་འབད་ཞིནམ་ཏེ་ཁོང་གི་ནང་ལས་དེ་ལས་ཏེ་རུ་གསུམ་སྦེ་གླིང་གི་དམག་འདི་ད་ཨ་ནི་སྦེ་ཏེ་སྡེ་ཚན་གསུམ་སྦེ་དེ་ལས་ཏེ་བགོ་སྟེ་གི་སྦེ་ཏེ་ཐོན་ཡི། ཐོན་ཡི་ཟེར་ཨིན་པས་ལགས། ཏེ་དེ་ཚེ་དང་པོ་ར་ད་ཨ་ནི་དམག་འཁྱིད་མི་འདི་དཔོན་འདི་ག་གིས་འཁྱིད་ཅི་ཟེར་སླབ་པ་ཅིན་ཏེ་ད་དང་པོ་དང་པོ་འགྱོ་མི་འདི་ཏེ་གླིང་གི་དཔོན་ཨ་ནི་ཉི་འབུམ་དར་ཡག་ཟེར་མི་འདི། དེ་ལས་ཏེ་དེ་གི་ཤུལ་ད་བཀའ་བློན་འདན་མ་བྱང་ཁྲ་སྦེ། དེ་ལས་ཏེ་ལྷ་སྲས་དགྲ་ལྷ་དང་ཨ་ཁུ་སྤྱི་དཔོན་གཅིག་ཁར་སྦེ། དེ་ལས་ཏེ་དཔའ་ལ་དང་དགའ་བདེ་རོང་ཚ་ཨ་ནི་གསུམ་སྦེ་ཏེ་རིམ་པ་བཞིན་དུ་ཨ་ནི་སྦེ་དམག་འདི་ཚུ་གཤགས་ཅིག་གི་སྦེ་ཐོན་འོང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་གེ་སར་རྒྱལ་པོའི་གི་ཁོ་ར་གིས་གཟིགསཔ་ད་ལུ་ཏེ་དམག་འདི་ཚུ་དེ་ལས་ཏེ་གནམ་ནུབ་མོ་སྦེ་མེ་སྟེ་འགྱོ་བ་ཅིན་མཐོང་ད་གི་འདུག། ཏེ་མེ་མ་སྟེར་བ་ཅིན་ཏེ་དམག་འདི་ཚུ་ལམ་ཏེ་མ་ཐོབ་སྦེ་འབདཝ་ད་ལུ་ད་ཨ་ནི་གེ་སར་རྒྱལ་པོའི་གི་ཐུགས་རྗེ་ལས་བརྟེན་ཞིནམ་ལས་འབད་ཞིན་གེ་སར་རྒྱལ་པོའི་གི་སྤྲུལ་པ་བཟུམ་ཅིག་སྦེ་འབད་ཞིན་ནང་དུ་ནང་ལུ་ཏེ་མེ་སྟེར་མི་དགོ་པས། ལམ་འདི་རང་ར་སོ་སོ་གི་ལམ་འདི་རང་གིས་མ་སྦྱངས་པར་སྦེ་ཀྲིག་ཀྲི་སྦེ་ཨ་ནི་སྦེ་དེ་ལས་ཏེ་འོད་ཀྱི་ལམ་བཟུམ་ཅིག་གིས་སྦེ་མཐོང་སྟེ་གིས་སྦེ་ལམ་འདི་ཏེ་མ་སྦྱངས་པར་སྦེ་ལམ་ཡང་ཏེ་ཨ་ནི་སྦེ་ཐོག་མ་ལུས་པར་ལམ་མ་འཛོལ་བར་སྦེ་འབད་ཞིན་ཏེ་དམག་འདི་ཚུ་དཀའ་ངལ་མེད་པར་སྦེ་ད་ཨ་ནི་སྦེ་དམག་སྒར་ནང་ལས་ཐོན་ཏེ་གིས་སྦེ་འོང་ཡི་ཟེར་མས། ད་ཨ་ནི་གི་སྐབས་ལུ་དེ་ལས་ཏེ་དཔོན་གེ་སར་རྒྱལཔོ་ཁོ་ར་སྐུ་ངོ་མ་འདི་ཏེ་ཡར་མགར་རི་ལྕགས་ཁང་རིང་མོ་གི་ནང་ན་ལུ་དེ་ལས་ཏེ་ཡང་ཐོག་ལུ་ཏེ་ཁོ་ར་བཞུགས་སའི་གི་ཏེ་མཆོད་ཁང་བཟུམ་ཅིག་འདུག་པ་སྨོ་ལགས། ཨ་ནི་ནང་ལུ་སྟོང་ཉིད་མགར་བཟའ་ཆོས་སྒྲོན་དང་ཁོང་གཉིས་ཏེ་གཅིག་ཁར་བཞུགས་པའི་ཡར་ཨིན་ན་བཞུགས་པས་པ། ད་ཨ་ནི་གི་ཡང་ཐོག་ལུ་ཏེ་གསེར་ཁྲི་ཁོ་རའི་གི་ཏེ་ཕོ་བྲང་གི་ནང་ན་ལུ་ད་ཨ་ནི་ནང་ལུ་དཔོན་གེ་སར་རྒྱལཔོ་འདི་ཏེ་སྐུ་ཉི་མའི་གི་འོད་ཟེར་བཟུམ་སྦེ་ཏེ་གཟི་བརྗིད་ཆེ་ཏོག་ཏོ་སྦེ་ཏེ་བཞུགས་ཅི་ཟེར་མས། དེ་ཚེ་ལུ་ཏེ་ཨིན་ན་ལུ་ཏེ་ཁོ་ར་ལྷ་ཡི་འཁོར་གྱིས་བསྐོར་ཏེ་གིས་སྦེ་ད་ཨ་ནི་སྦེ་བཞུགས་ཡོད་ཟེར་མས། ད་ཨ་ནི་གི་སྐབས་ལུ་དེ་ལས་ཏེ་གླིང་གི་དཔའ་བརྟུལ་འདི་ཚུ་མི་ཨིན་མས་པ། ཏེ་མི་འདི་ཚུ་དེ་ལས་སྦོ་ལོགས་ཁར་ལྷོད་རནམ་ཙམ་ཅིག་ཁ་ལས་ཏེ་ལྷ་ཡི་འཁོར་འདི་ཚུ་ཏེ་ཡལ་ཡར་སོ་ཡི་ཟེར་ཨིན་པས་ལགས། མི་འོང་མི་སྒང་ལས་ལྷ་འདི་ཚུ་མི་སྡོད་པར་ཏེ་གེ་སར་རྒྱལ་པོའི་གི་འཁོར་ད་ཨ་ནི་སྦེ་ཡལ་ཡར་སོ་ཡི་ཤུལ་མ་ལུ་ད་དེ་ལས་ཏེ་དཔོན་གེ་སར་རྒྱལཔོ་ཁོ་ར་སྐུ་དངོས་སྦེ་ད་ཨིན་ན་བཞུགས་མི་འདི་ལུ་ད་དེ་ལས་ཏེ་གླིང་གི་དཔའ་བརྟུལ་ཆ་ཁྱབ་ཀྱིས་དེ་ལས་ཏེ་མཇལ་ཁ་ཐོབ་སྟེ་གིས་སྦེ་ད་དེ་ལས་ཏེ་རྟ་ཁ་ལས་མར་བབས་ཏེ་ནུབ་མོ་རྟ་ཁ་ལས་མར་བབས། དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཕྱག་འཚལ་ཏེ་མཇལ་ཁ་འདི་ཚུ་ཞུ་སྦེ་ད་ཨ་ནི་སྦེ་སྐུ་མདུན་ལུ་བཞུགསཔ་ད་ལུ་ད་དེ་ལས་ཏེ་གླིང་གི་དཔའ་བརྟུལ་ཆ་ཁྱབ་ལུ་ཏེ་དཔོན་གེ་སར་རྒྱལཔོ་འདི་གིས་དེ་ལས་ཏེ་ལོ་རྒྱུས་ཅིག་དམག་ཕར་ག་དེ་སྦེ་འཛིང་ནི་ཨིན་ན་ག་དེ་སྦེ་འབད་དགོཔ་ཨིན་ན་གི་ལོ་རྒྱུས་ཅིག་ཏེ་ད་ཨ་ནི་སྦེ་བཀོད་ཁྱབ་བཟུམ་ཅིག་བཀོད་ཁྱབ་བཟུམ་ཅིག་ཏེ་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། གནས་སྤྱི་གཙུག་བདེ་ཆེན་འཁོར་ལོ་ནས། ལྷ་སངས་རྒྱས་ཀུན་འདུས་སྤྱན་རས་གཟིགས། གནས་གང་དུ་ཡོད་ཀྱང་ཐུགས་རྗེས་གཟིགས་ཟེར། མགྲིན་པ་ལོངས་སྤྱོད་འཁོར་ལོ་ནས། ལྷ་གཏན་དུ་འབྲལ་མེད་འཇམ་དཔལ་དབྱངས། མོས་པའི་བུ་ལ་སྤྱན་གྱིས་གཟིགས། སྙིང་ཁ་ཆོས་ཀྱི་ཕོ་བྲང་ནས། དཔལ་ཕྱག་ན་རྡོ་རྗེ་མཐུ་སྟོབས་ཆེ། གནས་མི་འབྲལ་སྙིང་གི་དཀྱིལ་དུ་བཞུགས། རང་མོས་པའི་མི་ལ་ཁ་འཛིན་མཛོད་ཟེར། ད་རིགས་གསུམ་མགོན་པོ་ལུ་རིགས་གསུམ་མགོན་པོ་ལུ་དེ་ལས་ཏེ་གསོལཝ་བཏབ་ཨིན་པས། རིགས་གསུམ་མགོན་པོ་སྤྱན་རས་གཟིགས་སྤྱི་བོ་ལུ་བཞུགས། འཇམ་པའི་དབྱངས་མགྲིན་པ་ལུ་བཞུགས། དེ་ལས་ཏེ་ཕྱག་ན་རྡོ་རྗེ་སྙིང་ག་ལུ་བཞུགས། ད་ཨ་ནི་གཉིས་ཀྱིས་མདོར་བསྡུ་བ་ཅིན་ལུས་ངག་ཡིད་གསུམ་ལུ་དེ་ལས་ཏེ་ཅིག་སངས་རྒྱས་རིགས་གསུམ་མགོན་པོ་ཁྱེད་གསུམ་གྱིས་སྦེ་དེ་ལས་ཏེ་བཞུགས་ཏེ་གིས་སྦེ་ངེ་གི་ལུས་ངག་ཡིད་གསུམ་ལུ་བྱིན་གྱིས་བརླབ་པར་མཛོད་ཟེར། ད་ཨ་ནི་སྦེ་ཞུ་ཞིནམ་ལས་ད་གླུ་འདི་གླུ་ངོ་མ་ཤེས་བཟུམ་ཅིག་འབད་བ་ཅིན་ང་རྒྱལ་པོའི་གི་གླུ་སྤྱང་འཆམ་སྡོདཔ་ད་གི་གླུ་ཨིན་ཟེར་སླབ་དོ་བཟུམ་ཅིག་མས། རྒྱལ་པོའི་ཆ་ལུགས་རི་མོ་ཟེར་མི་འདི་ཨིན་ཟེར། ད་དེ་གླུ་འདི་གི་མིང་ལུ་ཏེ་སྤྱང་འཆམ་གྱི་གླུ་ཟེར་ཏེ་ག་ཅི་སྦེ་སླབ་དགོཔ་སྨོ། སྤྱང་འཆམ་གྱི་གླུ་ཅིག་ག་ཅི་སྦེ་ད་རེས་ལེན་དགོཔ་སྨོ་ཟེར་སླབ་པ་ཅིན་ང་གླིང་གི་མི་ཨིན་ཟེར་སླབ་མས། གླིང་གི་མི་ཅིག་གླིང་མཐོང་བ་ཀུན་སྨོན་ནང་གི་མི་ཏེ་ལྷ་ཡི་ཞིང་ཁམས་བཟུམ་ནང་གི་མི་འདི་ད་རེས་རང་གི་རྒྱལ་ཁབ་ནང་མ་སྡོད་པར་ད་ཨ་ནི་ཧོར་གྱི་རྒྱལ་ཁབ་ནང་ལུ་སྤྱང་འཆམ་དོ་བཟུམ་སྦེ་ཨ་ནི་སྦེ་འོང་དགོཔ་ཨིན་ཟེར་སླབ་མས། དེ་བཟུམ་སྦེ་འོག་ལུ་ཞོན་མི་གི་རྟ་འདི་དེ་ལས་ཏེ་ལྷ་རྟ་སྤྱང་ཀི་གཡེར་པོ་ཟེར་སླབ་ཨིན་ཟེར་སླབ་མས། ཁོ་འདི་ཁོ་ཡང་གླིང་གི་རྟ་ཨིན་ཟེར་མས། དུས་ད་རེས་ཁོ་ཡང་གླིང་ལུ་མ་བཞུགས་པར་ཧོར་ལུ་ཨ་ནི་སྦེ་འཆམ་སྟེ་གིས་སྦེ་འོང་དགོཔ་ཨིན་ཟེར་སླབ་མས། ད་དེ་འབད་ནི་འདི་གིས་ཨ་ནི་སྦེ་མི་དང་རྟ་གཉིས་རང་གི་ས་གོ་ནང་མ་སྡོད་པར་རོགས་ཀྱི་ས་གོ་ནང་ལུ་ད་ཨ་ནི་སྦེ་འཆམ་འོང་མི་འདི་མནོ་བའི་དོན་དག་འདི་ག་དེ་སྦེ་གྲུབ་ཚུགས་ག་ཟེར་མནོ་བསམ་བཏང་སྟེ་འོངམ་ཨིན་ཟེར་སླབ་མས། གུར་དཀར་རྒྱལཔོ་འདི་གི་གཉའ་ཁ་འདི་ག་དེ་སྦེ་བཏོད་ཚུགས་ག་ཟེར་མནོ་བསམ་བཏང་སྟེ་གིས་སྦེ་འོངམ་ཨིན་ཟེར་སླབ་མས། རྒྱ་ཚ་གི་ཤི་ཡི་གི་ཤ་ལན་འདི་ག་དེ་སྦེ་ལེན་ཚུགས་ག་ཟེར་མནོ་བསམ་བཏང་སྟེ་གིས་སྦེ་རང་གི་ས་གོ་ནང་མ་སྡོད་པར་རོགས་ཀྱི་ས་གོ་ནང་ལུ་འཆམ་སྟེ་འོང་དགོ་མི་འདི་ཨ་ནི་ཨིན་ཟེར་སླབ་མས། འཛམ་བུ་གླིང་གི་སེམས་ཅན་ཆ་ཁྱབ་བདེ་བ་ལུ་ག་དེ་སྦེ་བཀོད་ཚུགས་ག་ཟེར་ཨ་ནི་བཟུམ་གྱི་མནོ་བསམ་བཏང་སྟེ་གིས་སྦེ་རོགས་ཀྱི་ས་གོ་ནང་ལུ་འཆམ་འོངམ་ཨིན་ཟེར། ང་ ད་ཨ་ནི་བཟུམ་གྱི་ཏེ་བསམ་པའི་གི་དོན་བྱ་བ་ལེ་ཤ་སྒྲུབ་ནི་ཡོད་ཟེར་མས། ཨིན་རུང་ར་དེ་ཚུ་ལུ་གནམ་མེད་ས་མེད་དཀའ་ལས་ཁག་དྲགས་འདུག་སྨ་རེ་ཟེར་སླབ་མས། ལཱ་ཁག་འདུག་གོ་ཟེར། ད་ག་དེ་སྦེ་ཨིན་རུང་ར་ཁྱེད་གླིང་གི་དཔའ་བརྟུལ་ལྷ་ཡི་དམག་ཆ་ཁྱབ་ཟེར་སླབ་མས། ད་ཁྱེད་ཆ་ཁྱབ་སྦེ་ལཱ་འཇམ་ཏོང་ཏོ་ཅིག་རྩ་དང་སྤུ་ལས་ར་མིན་འདུག་སྨ་རེ་ཟེར། གནམ་མེད་ས་མེད་བར་ཆད་དཀའ་ངལ་ཏེ་དཀའ་ཚེགས་འོང་ནི་ཨིན་མས་གོ་ཟེར། དམིགས་བསལ་སྦེ་ར་ད་རེས་ཧོར་ཕྱིར་པའི་གི་དམག་འདི་ཚུ་གི་གདོང་ལེན་འབད་དགོཔ་ཨིན་པས་ཟེར། ད་ཨ་ནི་སྦེ་འབདཝ་ད་ལུ་ཧོར་ཕྱིར་པའི་གི་དམག་འདི་ཚུ་དགྲ་འདི་ཚུ་ཁོང་བདུད་ཀྱི་བུ་ངོ་མ་ར་ཨིན་པས། གནམ་མེད་ས་མེད་ངར་དྲགས་ཙང་ཙ་འདུག་ཟེར་མས། ཁོང་མི་སྦེ་འབད་ཟེར་ཅི་རུང་ར་ནང་ན་གི་སེམས་འདི་བདུད་བཟུམ་སྦེ་ར་དེ་ལས་འདི་བདུད་དང་ལྟ་སྤྱོད་མཐུན་སྦེ་ད་ཨ་ནི་སྦེ་འདུག་སྨ་རེ་ཟེར། དེ་གི་ནང་དོན་ཉིད་ལས་ཧོར་ཕྱིར་པའི་གི་རྒྱལཔོ་ར་ཟུམ་རྒྱལ་པོ་ཟེར་མི་འདི་གིས་གཅིག། དེ་ལས་འདི་ཧོར་ཕྱིར་པའི་གི་དཔོན་དོ་རུང་བློ་ཆུང་དམར་མོ་ཟེར་མི་འདི་གིས་གཉིས། ཏེ་ཧོར་ཕྱིར་པའི་གི་དཔོན་ཤ་བ་ཐིལ་མགོ་ཟེར་མི་འདི་གིས་གསུམ། དེ་ལས་འདི་ཧོར་ཕྱིར་པའི་གི་དམག་དཔོན་ལྕགས་ནག་རྩེ་དགུ་ཟེར། ད་ཨ་ནི་འདི་ཚུ་གནམ་མེད་ས་མེད་སྤྱི་བོ་ཅིག་སྡུག་དྲགས་མས་ཟེར་ལ་སོགས་པ་གི་ནང་ན་གི་བློ་སྟོབས་དེ་ལས་ཐབས་ཤེས་ག་ཅི་ར་འབད་ཟེར་ཅི་རུང་ར་ནམ་མཁའི་གི་གློག་ལས་མགྱོགས་སྦེ་ཁོང་ཆ་ཁྱབ་ལུ་འདུག་སྨ་རེ་ཟེར། ཁོང་ཆ་ཁྱབ་ཀྱིས་མདའ་རྐྱབ་ཟེར་ཅི་རུང་ར་མདའ་འདི་ཚུ་ནམ་མཁའ་གི་ཐོག་བཟུམ་སྦེ་གནམ་མེད་ས་མེད་སྲ་དྲགས་ནུས་པ་ཆེ་དྲགས་སྦེ་འདུག་སྨ་རེ་ཟེར། དེ་ལས་འདི་ཨ་ནི་བཟུམ་གྱི་མི་འདི་ཚུ་དང་གཅིག་ཁར་ལུ་གདོང་ལེན་འབད་ད་ཨ་ནི་སྦེ་འབད་འོངམ་ད་ལུ་གནམ་མེད་ས་མེད་ལཱ་ཁག་དྲགས་ཨིན་པས་སྨ་རེ་ཟེར། དཀའ་ལས་བཏང་ནི་ཨིན་པས་ཟེར། ད་ཨ་ནི་བཟུམ་གྱི་ལཱ་ཁག་དྲགས་དཀའ་ལས་ཆེ་དྲགས་ཨ་ནི་བཟུམ་འདི་ཚུ་གཅིག་ཁར་ལུ་དཔའ་བརྟུལ་ཁྱེད་ཆ་ཁྱབ་གདོང་ལེན་འབད་དགོཔ་ཐོནམ་ཨིན་པས། ཁྱེད་ར་ཆ་ཁྱབ་ཀྱིས་ཁོང་གི་གདོང་ལེན་འབད་དགོཔ་ཐོན་པས། ཏེ་ཐོན་ཟེར་ཅི་རུང་ར་རང་རང་སོ་སོ་གི་ལུ་ཕོག་པའི་གི་འགན་ཁུར་ཨིན། རང་རང་སོ་སོ་ལུ་ཕོག་པའི་གི་འགན་འཁྲི་ཨིན་པས། ཁྱེད་ཆ་ཁྱབ་ཀྱིས་མནོ་བསམ་ག་ཅི་སྨོ་ངར་བསྐྱེད་དགོ་ཟེར། སེམས་འདི་ལུ་ངར་རུ་བསྐྱེད་དེ་གིས་སྦེ་སེམས་དཔའ་མ་ཞུམ་པར་འབད་དགོ་སྨ་རེ་ཟེར་སླབ་པའི་ལོ་རྒྱུས་ཨིན་པས། དེ་ལས་དེ་གི་སྐབས་ལུ་ད་ཁྱེད་ཆ་ཁྱབ་ཀྱིས་ངར་རུ་བསྐྱེད་དགོ་ཟེར་སླབ་ད་ལུ་ང་རྒྱལ་ཁ་བསྐྱེད་དེ་གིས་སྦེ་མཚམས་ཚད་མེད་པ་སྦེ་ཨ་ནི་སྦེ་མེན་པར་སྦེ་ང་ར་དྲག་ཁོ་གིས་ང་ལུ་མི་ཐུབ། ང་ཁོ་བསད་ད་ནི་ཟེར་གྱི་ཨ་ནི་བཟུམ་གྱི་ཧང་དྲག་ཁ་བསྐྱེད་དེ་གིས་སྦེ་མ་འབད་བར་ལག་ལེན་འདི་ངོ་མ་འདི་ཁར་ལྷོདཔ་ད་ལུ་ཨ་ནི་ཁ་འདི་ཁ་བསྐྱེད་མ་སྡོད་པར་དོན་གྱི་ལག་ལེན་འདི་རང་གིས་མཚམས་ཚོད་ཤེསཔ་སྦེ་འཐབ་པའི་གི་འཐབ་ཚོད་ཤེསཔ་སྦེ་ཨ་ནི་སྦེ་འབད་དགོ་སྨ་རེ་ཟེར། དེ་ཁྱེད་ཆ་ཁྱབ་ཁ་འབྱལ་ཏེ་གིས་སྦེ་མ་འགྱོ་བར་ཁྱེད་རང་སོ་སོ་གི་སྡེ་ཚན་འདི་གཅིག་ཁར་སྦེ་ར་ཨ་ནི་སྦེ་མཉམ་སྟེ་གིས་སྦེ་འབད་དགོ་སྨ་རེ་ཟེར། ད་ཧོར་གྱི་ཨ་ནི་ཕྱི་པའི་གི་དམག་འདི་ཁག་གསུམ་སྦེ་ཕར་ལས་ཚུར་འགོ་འོང་དེས་ཟེར། ཨ་ནི་འོངམ་ད་ལུ་ཁོང་ཆ་ཁྱབ་སྦེ་ཕར་ལ་འདི་གི་མུན་པ་དགུ་འཛོམས་ཟེར་མི་གི་ལ་ཅིག་ཡོད་དོ་མས། ཨ་ནི་གི་ས་གོ་ནང་ལས་ཚུར་འོངམ་ད་ལུ་དེ་ལས་ཏེ་ལམ་གསུམ་མ་གཏོགས་ཅིག་ལུ་འགྱོ་ས་མ་པ་ལས་ར་མེད་ཟེར། ཨ་ནི་མུན་པ་དགུ་འཛོམས་ཟེར་མི་གི་ལ་འདི་ལས་ཚུར་བརྒལ་འོང་དགོ། ཨ་ནི་ལ་འདི་ཚུར་བརྒལ་འོངམ་ད་ལུ་ལ་འདི་སྐེད་པ་བཏོག་འོངམ་ད་ལུ་ལ་འདི་བརྒལ་འོངམ་ད་ལུ་འགྱོ་ས་གི་ལམ་འདི་གསུམ་མ་གཏོགས་ཅིག་ལུ་ཏེ་མ་པ་ལས་ར་མེད་ཟེར། ད་ཨ་ནི་གི་ལམ་གསུམ་བདའ་སྟེ་གིས་སྦེ་ལམ་སྟོད་ཀྱི་ཁ་ཐུག་ལས་སྦེ་གློག་ཆུང་དམར་པོ་ཟེར་མི་འདི་ཏེ་འོང་དེས་ཟེར། དེ་ལས་ལམ་གྱི་སྦུག་ལས་མར་ལམ་བར་ན་ཀོ་ལས་མར་ལུ་ར་ཟུམ་རྒྱལ་པོ་ཟེར་མི་འདི་ཏེ་འོང་ནི་ཨིན་པས་ཟེར། ལམ་གྱི་སྨད་ཀྱི་ཁ་ཐུག་ལས་སྦེ་ཤ་བ་ཐིག་གོ་ཟེར་མི་འདི་ཨ་ནི་ཁོང་ཨ་ནི་སྦེ་འོང་ནི་ཟེར། ད་ལ་ཨ་ནི་འདི་ཚུ་གི་དེ་ལས་ཏེ་གདོང་ཁ་ལུ་ལྷོདཔ་ད་ལུ་ཡང་ཁྱེད་གླིང་གི་དམག་འདི་ཚུ་ནཱ་ལས་ཕར་གཅིག་སྦེ་སོང་ཞིན་ན་ཨ་ཕི་ནང་ལྷོདཔ་ད་ལུ་ད་ཁྱེད་ར་གླིང་གི་དམག་འདི་སྡེ་ཚན་གསུམ་སྦེ་བགོ་ཞིན་ན་སྦེ་སོང་ཟེར། ད་སྡེ་ཚན་གསུམ་འདི་ག་དང་ག་དམག་དཔོན་ག་དང་ག་འགྱོ་ནི་ཨིན་ན་དམག་ག་དང་ག་འགྱོ་ནི་ཨིན་ན་འདི་ད་དེ་གི་འགྲོ་ལུགས་སྡོད་ལུགས་འདི་ད་ལྷ་སྲས་དགྲ་ལྷ་རྩེ་རྒྱལ་དང་ཨ་ཁུ་སྤྱི་དཔོན་གྱིས་དེ་ལས་ཏེ་དམག་གི་བཀོད་རྒྱ་དང་བསྟུན་ཞིན་ན་སྦེ་དེ་ལས་ཏེ་འབད་ཟེར། ད་ང་གེ་སར་རྒྱལཔོ་འདི་ལྷ་ཡི་སྲས་ཨིན། སངས་རྒྱས་སྟོང་གི་མངའ་མངའ་བའི་གུ་རུ་རིན་པོ་ཆེ་གི་སྤྲུལ་པ་ཨིན་ཟེར། ང་ར་དེ་ཨིན་མི་ཁར་ལུ་ང་ར་གི་དགྲ་ལྷ་དང་ཆོས་སྐྱོང་བའི་དེ་ལས་ཏེ་ད་ཨ་ནི་སྦེ་ཡོད་ཟེར། ང་ར་ཡང་དགྲ་ལྷ་ཨིན་ཟེར། ལྷ་ཡི་གི་སྲས་ཨིན་ཟེར་ཨ་ནི་སྦེ་སྡོད་པས་ཟེར། དེ་སྦེ་ཨིནམ་བཟུམ་ཅིག་འབད་བ་ཅིན་ད་རེས་ཁྱེད་ཆ་ཁྱབ་ཀྱིས་ངེ་གི་དཔའ་བརྟུལ་ཆ་ཁྱབ་ལུ་ཏེ་མགོན་དང་སྐྱབས་འདི་དེ་ལས་ཏེ་ཆོས་སྐྱོང་སྲུང་མ་དང་ང་ར་ལ་མཁོ་བའི་དགྲ་ལྷ་ཁྱེད་ཆ་ཁྱབ་ཀྱིས་མཛད་དགོ་སྨ་རེ་ཟེར། ད་དུས་ཨ་རྟག་ལུ་རྟ་རྐྱང་རྒོད་འདི་ལྷ་རྟ་ཨིན་ཟེར། རྟ་ཅང་ཤེས་ཨིན་ཟེར་སྡོད་པས་ཟེར། རྟ་འདི་ལུ་དེ་ལས་ཏེ་ཕྱི་དུད་འགྲོ་རྟ་སྦེ་སྡོད་པའི་ནང་ན་སངས་རྒྱས་ཀྱི་སྤྲུལ་པ་ཨིན་ཟེར། དེ་ལས་རྟ་གི་ལྷ་ཨིན་ཟེར་སྡོདཔ་ཨིན་ཟེར། དེ་ར་མ་ཚད་རྟ་ཁྱོད་ལུ་ཁོ་རའི་གི་ལྷ་ཅིག་ཡོད་ཟེར་སླབ་ཨིན། རྟ་ཁྱོད་ལུ་ཁོ་རའི་ལྷ་ཡོད་པ་ཅིན་ད་རེས་ངེ་གི་དཔའ་རྟུལ་ཆ་ཁྱབ་ཀྱི་དེ་ལས་ཏེ་རྟ་འདི་ཚུ་གི་མགོན་དང་སྐྱབས་འདི་ཏེ་ལྷ་རྟ་ཁྱོད་ར་གིས་མཛད་དགོ་སྨ་རེ་ཟེར། ད་དེ་ལས་ཏེ་རྩལ་འདོན་མི་གི་དགྲ་ལྷ་གི་དམག་གི་དཔུང་དེ་ལས་ཏེ་ངེ་གི་དཔའ་རྟུལ་འདི་ཚུ་གི་ཏེ་འཁོར་གསུམ་དང་མཚོན་ཆ་ཨ་ནི་འདི་ཚུ་ལུ་ཁྱེད་ཆ་ཁྱབ་ཀྱི་མཐུ་སྟོབས་ནུས་པ་ཐེབས་བྱིན་དགོ་ཟེར། ད་སྡང་ཡི་གི་དགྲ་འདི་ཚུ་བྱང་ཕྱད་འདི་ཚུ་ཆམ་ལ་ཕོག་སྦེ་ཨ་ནི་འབད་ནི་གི་དོན་དག་ལུ་ད་ཁྱེད་ཆ་ཁྱབ་ཀྱི་ཚེ་ལུ་བར་ཆད་མི་འབྱུང་ནི་གི་དོན་དག་ལུ་མ་གཅིག་གྲུབ་པའི་རྒྱལ་མོ་འདི་ཡོད། ཨ་ནི་མ་གཅིག་གྲུབ་པའི་རྒྱལ་མོ་ཚེ་ཡི་ལྷ་ཨིན། དེ་ལས་ཏེ་ཚེ་ལྷ་མ་གཅིག་གྲུབ་པའི་རྒྱལ་མོ་འདི་རྒྱབ་རྟེན་བཟང་། ཁྱེད་ལུ་ཏེ་ཚེ་ཡི་བར་ཆད་དེ་ལས་ཏེ་མེད་པའི་གི་དེ་ལས་ཏེ་རྟེན་འབྲེལ་བཟང་ཡི་གི་དེ་ལས་ཏེ་སྨོན་ལམ་ཏེ་དེ་སྦེ་ཡོད་ཟེར། ཏེ་མ་གཅིག་གྲུབ་པའི་རྒྱལ་མོ་ལུ་དེ་ལས་རྟེན་འབྲེལ་བཟང་ཟེར། ད་དེ་ལས་ལྷ་དཀོན་མཆོག་གསུམ་འདི་ཏེ་མཐུ་རྩལ་ཆེ་དྲགས་ཨིན། ཏེ་ལྷ་དཀོན་མཆོག་གསུམ་འདི་མཐུ་རྩལ་ཆེ་དྲགས་ཨིན། ངེ་དཔའ་རྟུལ་ཆ་ཁྱབ་ཀྱི་དོན་ལུ་སྡོང་གྲོགས་མཛད་དགོ་ཟེར། ད་ཅི་བསམ་པའི་གི་ཕྲིན་ལས་འདི་ཚུ་ཁྱེད་ཆ་ཁྱབ་ཀྱིས་མཛད་དགོ་སྨ་རེ་ཟེར། ད་ཁྱེད་ཕར་འགྱོ་མི་ཆ་ཁྱབ་ལུ་ཚ་གྱང་མ་ལང་ཟེར། ལྷ་དང་སྲུང་མ་ཆོས་སྐྱོང་གི་རྒྱབ་རྟེན་གེ་སར་རྒྱལ་པོའི་ང་རའི་གི་རྒྱབ་རྟེན་ཡོད་ཟེར། ནཱ་སྒར་ནང་སྡོད་མི་ཆ་ཁྱབ་ལུ་འདི་ཁྱེད་རྩ་དང་སྤུ་ལས་ར་ཚ་གྱང་ལང་དགོཔ་ར་མེད་ཟེར། དེ་གི་དོན་དག་ལུ་ཁྱེད་སེམས་ཁྲལ་ལང་དགོཔ་མེད། འདྲོག་དགོཔ་མེད། དེ་ནང་གི་འདི་སྒར་འདི་ག་དེ་སྦེ་འབད་རུང་ར་དེ་ལས་ཏེ་སྒར་ནང་ལུ་སྟབས་མ་ཐུབ་འདི་ཏེ་དེ་ནང་ལུ་ཇོ་རུ་ང་ར་ར་ཡོད། གེ་སར་རྒྱལཔོ་ང་ར་ཡོད། ང་ར་གིས་ར་འབད་འོང་ཟེར། ད་ཁྱེད་ཆ་ཁྱབ་ཁྱེད་ར་ཆ་ཁྱབ་འབདན་ཧེང་སྐལ་ར་དྲན་པ་བསྟེན་དགོ་སྨ་རེ་ཟེར། ཧོར་ཕྱི་པའི་གི་དམག་འདི་དང་གཅིག་ཁར་ལུ་ཁ་ཐུག་རྐྱབ་སྟེ་གི་སྦེ་ཏེ་འཛིང་མི་གི་ཉིནམ་ནང་ལུ་དེ་ལས་ཏེ་སེམས་དྲན་པ་བསྟེན་དགོ་མི་འདི་ཅིག་དམིགས་བསལ་སྦེ་ར་རྐྱེན་ཆ་ཤུགས་སྦེ་ཡོད་མི་འདི་ག་སྨོ་ཟེར་བ་ཅིན་བཀའ་བློན་འདན་མ་བྱང་ཁྲ་ཁྱོད་ཨིན་སྨ་རེ་ཟེར་མི་ཅིག། བཀའ་བློན་གླིང་གི་བློན་ཆེན་འདན་མ་བྱང་ཁྲ་ཁྱོད་ལུ་ཧེང་སྐལ་ར་སྐྱོན་ཆ་ཡོད། ཁྱོད་དྲན་པ་བསྟེན་དགོ་ཟེར། ད་ཁྱོད་ཧོར་ར་ཟུམ་རྒྱལ་པོ་འདི་དང་གཅིག་ཁར་ལུ་ཁྱོད་ཐུག་ར་ཐུག་འོང་ཟེར། ཁྱོད་ཁ་ཐུག་རྐྱབ་ར་རྐྱབ་ནི་ཨིན་པས། ར་ཟུམ་རྒྱལ་པོ་གི་གདོང་ལེན་འདི་སྦེ་ཁྱོད་ཀྱིས་ར་འབད་དགོ་ནི་བཟུམ་ཅིག་འདུག། ཨ་ནི་གི་ཚེ་ཁྱོད་རྐྱེན་ཆ་ཡོད། ཁྱོད་དྲན་པ་བསྟེན་དགོ་སྨ་རེ་ཟེར། དེ་ལས་གཉིས་པ་ཟེརཝ་ད་ལུ་ལྷ་སྲས་དགྲ་ལྷ་ཁྱོད་ཐུགས་དྲན་པ་བསྟེན་དགོ་སྨ་རེ་ཟེར། ཁྱོད་ལུ་སྐྱོན་ཆ་འདུག་གོ་ཟེར། ཁྱོད་ལུ་དེ་ལས་ཏེ་གནམ་མེད་ས་མེད་རྐྱེན་ཆ་སྦོམ་འདུག་ཟེར། ད་ཨ་ནི་ཁྱོད་ཧོར་འབུམ་ཐུབ་བུ་ཟེར་མི་འདི་གི་ཧོར་ཕྱི་པའི་གི་དམག་དཔོན་ཨ་ནི་དང་ཐུག་ནི་གི་ཉེན་ཁ་འདུག་ཟེར། དེ་ལས་དཔའ་བོ་སེང་སྟག་ཨ་དོམ་དཔའ་ལ་མེ་ལྕེ་དཀར་པོ་ཁྱོད་ལུ་དེ་ལས་ཏེ་བར་ཆད་དང་རྐྱེན་ཆ་འདུག་སྨ་རེ་ཟེར། ཧོར་གྱི་ཕྱི་པའི་གི་དམག་དཔོན་བློ་ཕྱུག་བུ་ཟེར་མི་འདི་དང་གཅིག་ཁར་ལུ་ད་ཐུག་ནི་གི་དེ་ལས་ཏེ་ཉེན་ཁ་འདུག་ཟེར། དེ་ལས་འདི་དང་གཅིག་ཁར་སྦེ་ཨ་ཙི་ཙི་སྐྱོན་ཁོང་བཟུམ་ཅིག་འདི་མིན་འདུག། དེ་འབདཝ་ད་ལུ་ཉི་འབུམ་ཨ་ནི་སྲས་ཉི་འབུམ་དཔོན་ཉི་འབུམ་ཁྱོད་ལུ་འདུག་སྨ་རེ་ཟེར། ཨ་ནི་ཆ་ཁྱབ་ཁྱོད་ཐིལ་མགོ་བུ་དང་ཏེ་ཧོར་གྱི་ཤ་བ་ཐིལ་མགོ་ཟེར་མི་འདི་དང་གཅིག་ཁར་ལུ་ཐུག་ནི་ཉེན་ཁ་འདུག་ཟེར། དེ་འབད་ནི་འདི་གིས་ཁྱེད་ཨ་ནི་མི་ལྔ་དེ་ཅིག་སྦེ་སེམས་ཁ་ལུ་དྲན་པ་ཐེབས་ར་བསྟེན་དགོ་སྨ་རེ་ཟེར། ད་དེ་ལས་ཏེ་ད་གོ་ཁྲབ་ཨ་ནི་ང་བཅས་འབད་བ་ཅིན་མཚོན་ཐུབ་དང་སྲུང་སྐུད་ཨ་ནི་འདི་ཚུ་དེ་ལས་ཏེ་རིགཔ་དམ་རྫས་འདི་ཚུ་དམིགས་བསལ་སྦེ་གནངམ་ཨིན་མས། ད་སྲ་བ་རྡོ་རྗེ་གོ་ཁྲབ་རྒྱབ་ཟེར། འབྲུག་པའི་རྒྱལ་མོའི་ཚེ་གདུགས་ཨ་ནི་འདི་ལུ་དེ་ལས་ཏེ་ཨ་ནི་ཡོད་ཟེར། དམིགས་བསལ་སྦེ་ར་དེ་ལས་ཏེ་དགྲ་ལྷ་ཆ་ཁྱབ་ཀྱི་དེ་ལས་ཏེ་ལས་ཞུ་ཞུ་གི་དར་དང་ཨ་ནི་ཚུ་ཡོད་དོ་མས། དེ་ལས་ཏེ་མཚོན་སྲུང་ཨ་ནི་ཆ་ཁྱབ་ཁྱེད་ར་ཆ་ཁྱབ་ལུ་ཧེ་མ་ལས་ཡོད། ད་རིས་ང་གིས་དམིགས་བསལ་སྦེ་ར་གནང་དོ། ཨ་ནི་འདི་ནམ་ར་འབད་སོ་ཅི་རུང་ར་ལུས་དང་གྱིབ་མ་བཟུམ་སྦེ་གཟུགས་ཁར་ར་བཅང་བཅང་ས་ར་གཟུགས་ཁར་བཏགས་བཏགས་ས་ར་སྡོད་དགོ་སྨ་རེ་ཟེར། ཁྱེད་ཆ་ཁྱབ་ཀྱིས་ཨ་ནི་ཕྱི་རུ་ཉལ་རུང་ཟ་རུང་ལོང་རུང་སྡོད་རུང་དམག་རྐྱབ་རུང་ག་ཅི་ར་འབད་སོ་ཅི་རུང་ར་ནཱ་ཆུང་ཤོས་ཆབ་གསང་བཏང་མ་འགྱོ་རུང་ཨ་ནི་འདི་ཚུ་ཨའོ་སྲུང་སྐུད་མས་མཚོན་ཐུབ་མས་ཟེར་ཆབ་གསང་ནང་མི་བཏུབ་པས་ཟེར་ཕུལ་བཞག་ནི་མེན། ཁག་ཆེ་བའི་དུས་ཚོད་ནང་ཨིན། ཁྱེད་ཀྱིས་ཨ་ནི་ལུས་དང་གྱིབ་མ་བཟུམ་སྦེ་ཨ་ནི་འདི་ཚུ་ཁྱེད་ཀྱི་གཟུགས་ཁར་ར་བཏགས་ཏེ་ར་འབག་དགོ་སྨ་རེ་ཟེར། ད་ཁྱེད་ཆ་ཁྱབ་སེམས་ལུ་འཇིགས་སྣང་སྐྱེ་མི་དགོ། འདྲོག་དགོཔ་མེད། འཚེར་དགོཔ་མེད་ཨིན་ཟེར། ཕར་འགྱོ་ཡི་གི་ལམ་ད་ཚ་ངེས་སྟོན་སོང་ཟེར། དེ་སྦེ་སྡོད་ནི་མེན་པར་ཚ་ངེས་སྟོན་འགྱོ་དགོ་པས་ཟེར། ད་དེ་ལས་ཏེ་དགྲ་དང་ཕྱད་པའི་གི་སྐབས་སུ་ལུ་འབདན་དྲན་པ་བསྟེན་དགོ་སྨ་རེ། ཨ་ཙི་དཀའ་ངལ་བཏང་ནི་ཨིན་པས་ཟེར། ད་དེ་མེན་པའི་གི་ད་ང་བཅས་ར་ཆ་ཁྱབ་ཀྱིས་ནམ་རྒྱུན་ཅི་བསམ་པའི་གི་དོན་དག་འདི་བསམ་པའི་གི་དོན་དག་འདི་ང་བཅས་ཀྱིས་སྒྲུབ་ར་སྒྲུབ་ཚུགས་ཟེར། ད་ཨ་ནི་སྦེ་དཔོན་གེ་སར་རྒྱལཔོ་འདི་ཁོ་རའི་ཐུགས་ཚ་གྱང་བཞེས། དེ་ལས་ད་ཨ་ནི་སྦེ་ དེ་ལས་གནང་ནི་བཅའ་ནི་མཚོན་སྲུང་འདི་ཚུ་མ་བཏུབ་བཏུབ་སྦེ་གནང་། བསླབ་བྱ་ཞལ་བཀོད་འདི་ཚུ་ཏེ་མ་བཏུབ་བཏུབ་སྦེ་ད་ཨ་ནི་སྦེ་གནངམ་མ་ཚད་དེ་ལས་ཏེ་དམིགས་བསལ་གྱི་མཚོན་སྲུང་དང་ཨ་ནི་འདི་ཚུ་དེ་ལས་ཏེ་གནང་བའི་སྐབས་སུ་ལུ་དེ་ལས་ཏེ་དཔའ་བརྟུལ་ཆ་ཁྱབ་ཀྱིས་དེ་ལས་ཏེ་ཕྱག་དབང་ཞུ་སྦེ་དེ་ལས་ཏེ་ལགས་སོ་ཟེར་ཏེ་ད་ཨ་ནི་སྦེ་འགྱོ་ནི་གི་འབདཝ་ད་ལུ་དེ་ལས་ཏེ་ལྷ་སྲས་དགྲ་ལྷ་རྩེ་རྒྱལ་འདི་གིས་ཁོ་ཡང་ཨ་ཙི་ཙི་ཏེ་དེ་ལས་སེམས་བློ་མ་བདེ་བར་སྦེ་འབད་ཞིནམ་ཏེ་ལོག་སྟེ་གི་སྦེ་དེ་ལས་ཏེ་གླུ་གི་ལན་ཅིག་ཏེ་དཔོན་གེ་སར་རྒྱལཔོ་འདི་ལུ་ཏེ་དེ་སྦེ་ཕུལ་ཟེར་ཨིན་པས་ལགས། རྗེ་དཀོན་མཆོག་གསུམ་ལ་གསོལ་བ་འདེབས། བྱིན་རླབས་གཏེར་ཁ་རྒྱས་སུ་གསོལ། དངོས་གྲུབ་བདུད་རྩིའི་ཆར་པ་ཕོབ། རིགས་དྲུག་འཁོར་བའི་འདམ་ནས་དྲོངས། ཅི་བསམ་འགྲུབ་པའི་དངོས་གྲུབ་ཞུ་ཟེར། ད་ད་རིས་ང་བཅས་འདི་ནང་ལུ་འཛོམས་ཏེ་གི་སྦེ་ད་མགར་གྱི་ལྕགས་ཁང་རིང་མོ་གི་གདོང་ཁ་ལུ་ཨིན་དོ་མས། ཡར་ཕོ་བྲང་ནང་ཡོད་མི་མ་ཁོ་རེ་མར་ཕྱི་ཁར་བྱོན་བྱོནམ་ཨིནམ་འོང་ནི་མས། ཨ་ནི་གི་གཅིག་ཁར་ལུ་འཛོམས་ཏེ་གི་སྦེ་འབད་ཞིནམ་དཔོན་གེ་སར་རྒྱལཔོ་སྐུ་གཟི་བརྗིད་ཆེ་ཏོག་ཏོ་ཨ་ནི་གི་ཞལ་ལས་གསུང་དམ་པའི་ཆོས་ཀྱི་བདུད་རྩི་ཏེ་ཨ་ནི་གི་ཆར་བབས་ཏེ་གི་སྦེ་དེ་ལས་ཏེ་སྐུ་འགྱུར་བ་མེད་པ་རིའི་རྒྱལ་པོ་རི་རབ་བཟུམ་སྦེ་གསུང་འགག་པ་མེད་པ་གཡུ་འབྲུག་སྔོན་མོའི་གི་སྒྲ་བཟུམ་སྦེ་ཐུགས་འཁྲུལ་པ་མེད་པའི་བྱང་ཆུབ་ཀྱི་སེམས་ཨ་ནི་ད་རིས་ང་བཅས་མཇལ་ཚུགས་ནི་འདི་གིས་བསམ་པ་བཟང་ཡི། དེ་འབད་ནི་འདི་གིས་ད་ཨ་ནི་རྗེ་རྒྱལཔོ་ཁྱོད་ལུ་ཏེ་གསོལ་བ་འདེབས་ཟེར། ད་རིས་ང་བཅས་ཀྱིས་ཧེང་སྐལ་ར་ཁྱོད་ལུ་ཏེ་གསོལཝ་བཏབ་དོ་ཟེར་སླབ་མས། ང་བཅས་དཔའ་བརྟུལ་ཆ་ཁྱབ་སྦེ་ད་རང་རང་སོ་སོ་གི་འགྱོ་སའི་ས་གོ་ནང་ལུ་ལམ་བདའ་སྟེ་གི་སྦེ་དེ་ལུ་འགྱོ་དགོ་ཨིན། འགྱོ་ནི་གི་དུས་ཚོད་རན་ཅི་ཟེར་སླབ་མས། ཏེ་ང་བཅས་འགྱོ་བའི་དུས་ཚོད་ནང་ལུ་ང་བཅས་སེམས་ཁ་ལུ་འཇིགས་སྣང་སྐྱེ་འོང་། སེམས་ཁ་ལུ་འདྲོག་བྱེལ་འཐོན་འོང་ཟེར། ལམ་སྟབས་མ་བདེཝ་བྱུང་། ད་ཨ་ནི་བཟུམ་སྦེ་ཐོན་འོང་ཟེར་སྡོད་པའི་གི་དུས་ཚོད་ནང་ལུ་ང་བཅས་ར་ཆ་ཁྱབ་ཀྱི་སེམས་ཁ་ལུ་དབུགས་དབྱུང་གཟེངས་བསྟོད་དེ་གི་སྦེ་བློ་བདེ་པ་པ་ལམ་དཀའ་ངལ་མེདཔ་སྦེ་བཟོ་འགྱོ་མི་གི་དཔོན་གེ་སར་རྒྱལཔོ་ཁྱོད་ཀྱིས་ང་བཅས་ལུ་རྒྱབ་དང་དཔུང་གྲོགས་རམ་འདི་ཚུ་གནང་ཡི་ཟེར་སླབ་མས་ལགས། དེ་བཟུམ་སྦེ་ང་བཅས་ཀྱིས་ད་དམག་དང་གཅིག་ཁར་ཐུག་སྟེ་གི་སྦེ་མདའ་རྩལ་འགྲན། དེ་ལས་ཏེ་མདུང་རྩལ་འགྲན། ཏེ་གྱི་ཅུ་དེ་ལས་ཏེ་རྩལ་འགྲན་མི་གི་སྐབས་སུ་ལུ་ཏེ་ས་འོག་རྡོ་རྗེ་གི་གོ་ཁྲབ་དེ་ལས་དགྲ་ལྷ་ཝེར་མ་གི་རྒྱབ་རྟེན་ད་ཨ་ནི་འདི་ཚུ་མ་བཏུབ་བཏུབ་སྦེ་གནང་ཡི་ཟེར། ད་དེ་ལས་ང་བཅས་དང་གཅིག་ཁར་ལུ་ཏེ་ལུས་དང་གྲིབ་མ་བཞིན་དུ་ང་བཅས་ལུ་རྒྱབ་སྐྱོར་འབད་མི་གི་དཔའ་བོ་དང་མཁའ་འགྲོ་ཨ་ནི་འདི་ཚུ་གི་གྲོགས་འདི་ཚུ་མ་བཏུབ་བཏུབ་སྦེ་གནང་ཡི་ཟེར། ད་ང་བཅས་ཆ་ཁྱབ་སྦེ་སེམས་བློ་བདེ་པ་པ་སྦེ་དེ་ལས་ཏེ་འཇིགས་སྣང་ག་ནི་མེད་པར་འཚེ་བ་ག་ནི་མེད་པར་སྦེ་དེ་ལས་ཏེ་ཤར་ཤར་བཏང་སྟེ་གི་སྦེ་འགྱོ་ནི་གི་དུས་ཚོད་ནང་ལུ་ལྷོད་ཅི། དེ་ལས་ཏེ་འགྱོ་ནི་ཨིན་ཟེར། ད་དཔོན་གེ་སར་རྒྱལཔོ་ཁྱོད་ཕྱི་ཁ་ལུ་འགྲོ་བ་མི་བཟུམ་སྦེ་སྡོད་པའི་ནང་ན་དཔའ་བོ་དང་མཁའ་འགྲོ་གི་ཚོགས་དཔོན་ཨིན་ཟེར་སླབ་མས། ད་དཔའ་བོ་དང་མཁའ་འགྲོ་གི་དཔོན་ཨིན་ཟེར་མས་ཁྱོད། ད་ཁྱོད་ཀྱི་ཐུགས་ལུ་ཏེ་གསལ་འགྲིབ་ཟེར་མེད། ཁྱོད་ར་གསལ་བ་དང་འགྲིབ་པ་མེད་པར་སྦེ་ཐུགས་ལྷོད་ཏོག་ཏོ་སྦེ་བཞུགས་ཟེར། ད་ང་བཅས་ལྷ་གི་འཁོར་ང་བཅས་ཆ་ཁྱབ་སྦེ་དེ་ལས་ཏེ་དམག་ལས་ཏེ་དཀའ་ངལ་ག་ནི་མེད་པར་སྦེ་ལོག་སྟེ་གི་སྦེ་ད་ཏེ་དཀྱིལ་འཁོར་གཅིག་གི་ནང་ན་ལུ་ཞལ་འཛོམས་ཚུགས་པའི་གི་ཏེ་སྨོན་ལམ་ཡོད་ཟེར། ད་ཁྱོད་ར་གླིང་གེ་སར་རྒྱལཔོ་ཁྱོད་ར་དེ་ལས་ཏེ་ཐུགས་ཆོས་ཀྱི་ཀློང་དུ་ལྷོད་ཏོག་ཏོ་སྦེ་བཞུགས་ཟེར་མས། ཐུགས་ལུ་ཚ་གྱང་མ་བཞེས་ཟེར་མས། ང་བཅས་ཀྱི་དོན་དག་ལུ་ཐུགས་ཆོས་ཀྱི་ཀློང་དུ་དེ་ལས་ཏེ་ལྷོད་ཏོག་ཏོ་སྦེ་བཞུགས་ཟེར་སླབ་མས། ང་བཅས་གླིང་གི་དཔའ་བརྟུལ་ཆ་ཁྱབ་ཀྱིས་དགྲ་བྱང་ཆེན་འདི་ཚུ་ཆམ་ལ་ཕབ་སྟེ་གི་སྦེ་བཏུལ་ཏེ་གི་སྦེ་ཏེ་ལོག་སྟེ་གི་སྦེ་ཐོན་འོང་ཟེར། ང་བཅས་ཧོར་གྱི་དམག་འདི་ཚུ་ཧོར་ཆེན་པོའི་གི་དམག་འདི་ཚུ་ག་དེ་སྦེ་སྲ་ཀྲག་འདུག་ག་ག་དེ་སྦེ་ནུས་པ་འདུག་ག་ཨ་ནི་འདི་ཚུ་བལྟ་ཞིནམ་སྦེ་ཏེ་ལོག་སྟེ་གི་སྦེ་ཐོན་འོང་ཟེར། ང་བཅས་ཀྱི་སེམས་ཁ་ལུ་དཔོན་གེ་སར་རྒྱལཔོ་ཁྱོད་ཀྱི་ཐུགས་རྗེ་བྱིན་རླབས་དང་བཀའ་སློབ་ལམ་སྟོན་ཨ་ནི་འདི་ཚུ་ལུ་བརྟེན་ཞིནམ་སྦེ་དགྲ་བྱང་ཆེན་འདི་མི་ཐུབ་ཟེར་དགྲ་བྱང་ཆེན་འདི་ཚུ་ལུ་བཏུལ་མི་ཚུགས་མནོ་ནི་གི་བསམ་པ་དེ་སྤུ་ཙམ་ཅིག་ར་མི་འོང་མས་ཟེར། ད་ཨིན་ས་ཅི་རུང་ད་ལྟོ་ཚུན་ཚོད་ཀྱི་ནང་ན་ལུ་ང་བཅས་ར་གི་སྨར་ཁམས་གླིང་ལུ་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་སྦེ་ར་ཆོས་ཡོད་པའི་རྒྱལ་ཁབ་སྦེ་དེ་ལས་ཏེ་འདི་ནང་གི་མི་འདི་ཚུ་སྤྱོད་པ་ག་ར་ཆོས་དང་མཐུན་ཏོག་ཏོ་སྦེ་ད་ཨ་ནི་སྦེ་ཡོད་ཟེར་སླབ་མས། དེ་ལས་ཏེ་འདི་ནང་གི་ཏེ་ལོངས་སྤྱོད་ནི་འདི་ཚུ་དེ་ལས་ཏེ་དགེ་བ་གི་ཐོག་ལས་སྦེ་དེ་ལས་ཏེ་འབད་ནི་གི་ལཱ་འདི་ཚུ་ཏེ་མི་དགེ་བ་འདི་ཚུ་སྤང་དགེ་བ་འདི་ཚུ་སྒྲུབ། དེ་ལས་ཤེས་མི་འདི་ཚུ་གིས་མ་ཤེས་མི་འདི་ཚུ་ལུ་ཏེ་དགེ་བ་འབད་ནི་འདི་ལུ་བསྐུལ། ད་ཨ་ནི་སྦེ་ར་ཡོད་ཟེར་སླབ་མས། ད་ཨ་ནི་གི་དེ་ལས་ཏེ་འབྲས་བུ་འདི་ དེ་ལས་རྒྱལ་ཁབ་ལུ་སྨིན། དགེ་བ་འབད་བའི་གི་འབྲས་བུ་ང་བཅས་ར་ཆ་ཁྱབ་ལུ་ད་ཨ་ནི་སྦེ་སྨིན་ཏེ་གི་སྦེ་དགའ་བ་དང་སྐྱིད་པའི་ངང་ལུ་སྟབས་བདེ་ཏོག་ཏོ་སྦེ་ཡོད་ཟེར། ད་ནཱ་ལས་ཕར་བལྟ་སྟེ་གི་སྦེ་ནག་པོ་བདུད་ཀྱི་སྡེ་འདི་ཚུ་གཏན་ལ་ཕབ་ཞིནམ་ལས་ད་ཨ་ནི་གི་དམ་པའི་གི་ཆོས་འདི་དེ་ལས་ཏེ་རྒྱལ་ཁབ་མཐའ་དབུས་མེད་པར་དེ་ལས་ཏེ་འཛམ་བུ་གླིང་གི་རྒྱལ་ཁབ་ག་ཏེ་ལས་ཕར་དེ་ལས་ཏེ་ཨ་ནི་སྦེ་ཆོས་སངས་རྒྱས་ཀྱི་བསྟན་པ་མདོ་དང་སྔགས་གཉིས་འདི་དེ་ལས་ཏེ་དར་ཞིང་རྒྱས་པར་གྱུར་ཅིག་ཟེར་བའི་གི་ཏེ་སྨོན་ལམ་ཡོད་ཟེར། ད་ལྟོ་ཚུན་ཚོད་དེ་སྦེ་ཡོད། ནཱ་ལས་ཕར་ཨ་ནི་སྦེ་ར་དར་ཞིང་རྒྱས་སྡོད་པའི་གི་སྨོན་ལམ་ཡོད་ཟེར། ད་ཏེ་གེ་སར་རྒྱལཔོ་འདི་ཁོ་རའི་གི་ཨ་ཁུ་ཕོག་ནི་འདི་གིས་ད་ཐུགས་མ་ཡེངས་ཟེར་སླབ་མས། ཏེ་ཨ་ཁུ་ཁྱོད་ཀྱིས་ཏེ་དགྱེས་པའི་སྤྱན་གྱི་ངང་ལུ་གཟིགས། ཏེ་ཐུགས་ཀྱི་ངང་ལུ་གཟིགས་གནང་ཟེར་སླབ་མས། དེ་ར་མ་ཚད་ཁྱོད་ང་བཅས་རྐྱངམ་གཅིག་གི་མགོན་དང་སྐྱབས་མེན། ཁམས་གསུམ་གྱི་སེམས་ཅན་ག་ར་གི་མགོན་དང་སྐྱབས་ཨིན། དེ་འབད་ནི་འདི་གིས་ཁྱོད་ད་ལྟོ་ཚུན་ཚོད་ནང་འཁོད་ལུ་ཁམས་གསུམ་གྱི་སེམས་ཅན་ག་ར་ཁྱོད་ཀྱི་བུ་བཞིན་སྦེ་བསྐྱངས་ཡི་ཟེར་སླབ་མས། ནཱ་ལས་ཕར་དེ་སྦེ་ར་བསྐྱང་དགོ་ཟེར་སླབ་མས། ཁྱོད་ཟེར་མི་འདི་དཔོན་གེ་སར་རྒྱལཔོ་ཁྱོད་ང་བཅས་ཆ་ཁྱབ་ཀྱི་དབུལ་བ་སེལ་ནི་གི་དེ་ལས་ནོར་བུ་བཟུམ་ཅིག་ཨིན་ཟེར་སླབ་མས། ད་ལྟོ་ཡང་དེ་སྦེ་ར་ཅིག་ནཱ་ལས་ཕར་ཡང་དེ་སྦེ་ར་ང་བཅས་ཀྱི་དབུལ་བ་སེལ་ནི་ནོར་བུ་སྦེ་ར་བཞུགས་དགོ་ཟེར་སླབ་མས། ཁྱོད་ང་བཅས་ཆ་ཁྱབ་ཀྱི་དཔོན་གེ་སར་རྒྱལཔོ་ཁྱོད་ང་བཅས་ཆ་ཁྱབ་ཀྱི་ཏེ་སྡུག་བསྔལ་སེལ་ནི་གི་དེ་ལས་ཏེ་བླ་མ་བཟུམ་ཅིག་ཨིན་ཟེར་སླབ་མས། སྡུག་བསྔལ་སེལ་ནི་གི་ཆོས་སྲུང་མི་ཨིན་ཟེར་སླབ་མས། ད་ལྟོ་ཚུན་ཚོད་དེ་སྦེ་མཛད་ཅི། ནཱ་ལས་ཕར་ཡང་དེ་སྦེ་ར་བཞུགས་དགོ་ཟེར། ད་ཁྱོད་ང་བཅས་ཆ་ཁྱབ་ཀྱི་དགྲ་ཡི་དཔུང་འཇོམས་མི་གི་རལ་གྲི་བཟུམ་ཅིག་ཨིན་ཟེར། ད་ལྟོ་ཚུན་ཚོད་དེ་སྦེ་མཛད་ཅི། ཏེ་ནཱ་ལས་ཕར་ཡང་དེ་སྦེ་འབད་དགོ་ཟེར། ད་མཇུག་ར་ཏེ་ད་ད་ལྟོ་ཚུན་ཚོད་ཀྱི་ནང་འཁོད་ལས་ཁྱོད་ཀྱི་ཐུགས་རྗེ་གི་སྐྱབས་ཀྱི་འོག་ལུ་དེ་ལས་དམ་པའི་ཆོས་དང་གི་སྒོ་ནས་སྦེ་ཏེ་ང་བཅས་དེ་ལས་ཏེ་ཕམ་གྱིས་བུ་གཞི་བསྐྱངས་དོ་བཟུམ་སྦེ་བསྐྱངས་ཡི། ནཱ་ལས་ཕར་དེ་སྦེ་ར་བསྐྱང་དགོ་ཟེར། ད་མདོར་བསྡུ་བ་ཅིན་ཁྱོད་ཐུགས་མ་ཡེངས་པར་དེ་ལས་ཏེ་ང་བཅས་ལུ་གཟིགས་དགོ། ཨ་ཁུ་ཁྱོད་ར་ར་མཁྱེན་ཟེར། ད་ང་ཡང་དེ་ལས་དམག་ལུ་འགྱོ་དོ་ཟེར། ད་ངེ་གི་སྐྱབས་དང་མགོན་དང་འདི་ཏེ་ཁྱོད་ར་གིས་ར་མཛད་དགོ། ཁྱོད་ར་ལུ་ཞུཝ་ཨིན་ཟེར། ད་ཨ་ནི་སྦེ་ཞུ་སྦེ་འབད་ཞིནམ་ད་དེ་ལས་ཏེ་ལོ་རྒྱུས་ཞུཝ་ཨིན་པས། འབད་ཞིནམ་དཔའ་བརྟུལ་གཞན་མི་ཆ་ཁྱབ་སྦེ་ཏེ་རང་རང་ར་ཟེར་གི་དེ་ལས་ཏེ་རྟ་ཁར་ཆིབས་འབད་ཞིནམ་ད་དེ་ལས་ཏེ་དཔོན་གེ་སར་རྒྱལ་པོའི་གི་ཏེ་སྐུ་མདུན་ལས་ད་ཨ་ནི་སྦེ་ཏེ་ཕྱག་དབང་འདི་ཚུ་ཞུ་སྦེ་འབད་ཞིནམ་ཏེ་རིམ་པ་བཞིན་དུ་ད་ཨ་ནི་སྦེ་བྱོན་མི་གི་སྐབས་སུ་ལུ་ཏེ་དོ་རུང་དཔོན་གེ་སར་རྒྱལཔོ་འདི་ཨ་ཙི་ཙི་ཐུགས་ཀྱིས་བཟོད་མ་ཚུགས་པར་ཏེ་དོ་རུང་ལོག་སྟེ་གི་སྦེ་ཁོ་རའི་གི་ཕྱག་ལས་སྦེ་དེ་ལས་ཏེ་དཔའ་བརྟུལ་དང་དེ་ལས་དམག་མི་འདི་ཚུ་ལུ་དེ་ལས་ཏེ་འཆི་མེད་ཚེ་ཡི་བདུད་རྩི་དེ་ལས་དེ་གི་རིལ་བུ་འདི་ཚུ་གནང་མ་ཚད་དེ་ལས་ཏེ་སྐྱོན་ཆ་མ་བྱུང་ནི་གི་རབ་གནས་ཨ་ནི་གི་འདི་ཚུ་དམག་ལུ་ཏེ་ཨ་ནི་སྦེ་བྱིན་རླབས་གནང་སྟེ་གི་སྦེ་ཏེ་ཨ་ནི་སྦེ་མཛད་ཅི་ཨིན་ཟེར་ཨིན་པས་ལགས། ཏེ་ཨ་ཙི་ཙི་དེ་གི་སྐབས་ལུ་ཁོ་རའི་གི་ཐུགས་ལུ་དཔའ་བརྟུལ་ཆ་ཁྱབ་དང་ཁ་གྱེས་འགྱོ་ནི་འདི་ཨ་ཙི་ཙི་ཕངས་མི་གི་སེམས་ཁ་ལུ་སྐྱོ་བ་ཅིག་དེ་ལས་ཏེ་བྱུང་ཡི་ཟེར་མས། གེ་སར་རྒྱལཔོ་འདི་ཁོ་ར་ཁོང་དང་གཅིག་ཁར་ལུ་དེ་ཚེ་དེ་ལས་ཏེ་ཨ་ནི་སྦེ་ཁོང་ཁ་གྱེས་འགྱོ་ནི་འདི་ཏེ་ཁོང་གི་སེམས་ཁ་ལུ་སྐྱོ་བ་ལྷང་ལྷང་ཅིག་ཏེ་ཨ་ནི་སྦེ་བྱུང་ཞིནམ་ལས་ཐུགས་ཏེ་འཁྲུལ་བའི་གི་རྣམ་པ་ཅིག་ཏེ་ཨ་ནི་སྦེ་སྟོན་ཡི་ཟེར་མས། ཏེ་ཨིན་རུང་ཐབས་མེད་པས། ཏེ་ཁོ་ར་ལོག་སྟེ་གི་སྦེ་ད་ཏེ་མགར་རི་ལྕགས་མཁར་རིང་མོ་ནང་ལུ་ཏེ་ཕོ་བྲང་ནང་ལུ་ཕེབས་ཅི་ཟེར་མས། ད་དེ་ལས་ཏེ་དཔའ་བརྟུལ་ཆ་ཁྱབ་སྦེ་ཏེ་ནཱ་ལས་མར་རིམ་པ་བཞིན་དུ་ལས་ཏེ་ནུབ་བཞི་རྐྱབ་སྟེ་གི་སྦེ་ད་ཨ་ནི་སྦེ་ཏེ་སོང་ཡི་ཟེར་ཨིན་པས་ལགས། ད་ཨ་ནི་གི་ནངས་པ་ད་དེ་ལས་ཏེ་དྲོ་པ་དེ་ལས་ཏེ་ཉིམ་ཤརཝ་དང་དུས་མཉམ་དུ་གླིང་གི་དཔའ་བརྟུལ་འདི་ཚུ་གིས་ཨ་ནི་བྱི་རིལ་རྔམ་ཆེན་ཟེར་མི་གི་ལ་འདི་གི་དེ་ལས་མར་ར་ཏོ་ཙོགས་ལུ་ཧེ་མ་ཕར་ཧོར་གྱི་དམག་མ་ལྷོདཔ་ལས་དེ་ལས་གླིང་གི་དམག་འདི་ཚུ་ལྷོད་ཅི་ཟེར་མས། ཁོང་གནངས་ཚེ་ལྷོད་ནི་མས་པ་ཏེ་སྨོ་ཤིག་ལགས། ད་གླིང་གི་དམག་འདི་ཚུ་ཏེ་ད་རེས་ནུབ་བཞི་རྐྱབ་འགྱོ་ནི་འདི་གིས་ཁོང་གིས་ཨ་ནི་གི་ནངས་པ་ལྷོད་ས་ལུ་ཉིནམ་གཅིག་གིས་གླིང་གི་དམག་འདི་ཚུ་དེ་ལས་ཧཝ་སྦེ་ད་ཨ་མི་ནང་ལུ་ལྷོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་དེ་ནང་ལུ་དེ་ལས་ཏེ་ཕྱི་རུ་ནུབ་བཞི་རྐྱབ་ཟ་ལོང་འཐུང་ལོང་མེད་པར་འོང་འབད་ནི་འདི་གིས་དེ་ལས་ཏེ་ཨ་མི་ནང་ལུ་འཛོམས་སྦེ་འབད་ཞིནམ་དེ་ལས་ཏེ་དྲོ་པ་ཡུད་ཐེངས་ཅིག་དེ་ལས་ཏེ་མི་ཡང་ཉལ་ཚུགས། རྟ་འདི་ཚུ་ཡང་ཉལ་ཚུགས་སྦེ་དེ་ལས་ཏེ་ཨ་ནི་སྦེ་བཞུགས་ཅི་ཟེར་ཨིན་པས། ད་དེ་ལས་ཏེ་དོ་རུང་དེ་ནང་ལུ་ཉལ་ཚུགས་འུ་སྡུག་བསམ་ཅིན་ཏེ་དེ་ལས་ནཱ་ལས་སྦེ་རིམ་པ་བཞིན་དུ་དེ་ལས་ཨ་ནི་ལ་འདི་ཁར་འཛེགས་ཅི་ཟེར་མས། ཨ་ནི་གི་མུན་པ་དགུ་འཛོམས་ཟེར་མི་འདི་གི་ལ་འདི་གི་འདི་འཛེགས་ཏེ་གི་སྦེ་ད་ཨ་ནི་ལ་འདི་གི་རྩ་བར་ལྷོདཔ་ད་ལུ་དེ་ལས་ད་ཏེ་ང་སོ་པ་བལྟ་ནི་བཟུམ་སྦེ་ཏེ་ང་བཅས་འབད་བ་ཅིན་བྱ་བལྟ་ནི་བཟུམ་སྦེ་ཧེ་མ་ཏེ་གླིང་གི་དཔའ་བརྟུལ་གྱི་གྲལ་ཁ་ལས་དགའ་བདེ་ཆོས་སྐྱོང་བེར་ནག་འདི་དང་གུང་པ་ཟེར་མི་གཉིསཔོ་འདི་ཧེ་མ་ཐོན་སོང་ཡི་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་ཧོར་གྱི་ཨ་ནི་ཁ་ལུ་ཧོར་འདི་ཚུ་གིས་ད་ཨ་ནི་ནང་ལུ་བྱ་བལྟ་མི་གི་བཙུགས་ཏེ་གི་སྦེ་ད་ཨ་ནི་སྦེ་ཡོད་ཟེར་ཨིན་པས། ཏེ་ཨིན་ཟེར་ཅི་རུང་ར་ཏེ་ད་ཨ་ནི་ཕར་ལུ་ཅིག་ག་ར་དབུས་སུ་ཅིག་སྦེ་ཤིང་དང་ནགས་ཨ་ནི་ཡོད་ནི་འདི་གིས་ ཏེ་མ་མཐོང་ཟེར་མས། གཅིག་གིས་གཅིག་མ་མཐོང་ཟེར་མས། གླིང་གིས་ཧོར་གྱི་དམག་མ་མཐོང་། ཧོར་གྱིས་གླིང་གི་དམག་མ་མཐོང་སྦེ་ཏེ་ཨ་ནི་སྦེ་དེ་ལས་ཏེ་དེ་ཚེ་ཨ་ནེམ་ཅིག་སྦེ་སྡོད་ཅི་ཟེར་ཨིན་མས། ད་དེ་ལས་ཏེ་ནི་གི་ནངས་པ་ད་ཉིམ་ཤརཝ་ད་ལུ་ད་དེ་ལས་འབདན་ཏེ་དེ་ཚེ་ཨ་ནཱ་ལས་དཔོན་གེ་སར་རྒྱལ་པོའི་གི་བཀའ་ལྟར་དུ་གི་སྦེ་ད་ལས་ཏེ་དམག་གི་རུ་ཁག་འདི་གསུམ་སྦེ་ད་ཨ་ནི་སྦེ་འགྱོ་དགོ་པའི་གི་བཀའ་གནང་ཡི་པ། ཨ་ནི་ལྟར་དུ་སྦེ་དམག་གི་རུ་ཁག་གསུམ་འདི་ཏེ་ག་དང་ག་ག་དེ་སྦེ་འགྱོ་ནི་ཨིན་ན་དང་དེ་ལས་ཏེ་ག་དེ་སྦེ་འབད་ནི་ཨིན་ན་ཨ་ནི་ཚུ་གི་ལོ་རྒྱུས་འདི་ཚུ་ཁོང་ར་ཆ་ཁྱབ་ཞིབ་ཞིབ་སྦེ་དང་པ་ར་གསུང་གྲོས་གནང་ཡི་ཟེར་མས། ག་དེ་སྦེ་འབདཝ་དྲག་ག་ལོ། ག་དེ་སྦེ་འབདཝ་དྲག་ག་ལོ་ཟེར། ད་ཨ་ནི་གསུང་གྲོས་གནང་མི་གི་མཇུག་ལུ་ད་གསུང་གྲོས་ཀྱི་མཐའ་འདི་དེ་ལས་ཏེ་ཨ་ཁུ་སྤྱི་དཔོན་ག་ནི་གོང་པ་འདི་གིས་དེ་ལས་ཏེ་དེ་སྦེ་གསུངས་ཡི་ཟེར་མས། ཡ་ད་འབདན་གསུང་གྲོས་འདི་ཞིབ་ཞིབ་སྦེ་གནང་ཡི། ད་འབདན་མཇུག་གི་མཐའ་འདི་དེ་སྦེ་བཅད་ནི་ཨིན་ཟེར། ད་ཕར་འགྱོ་ཡི་གི་འགྱོ་ཐངས་ཚུར་འོང་མི་གི་འོང་ཐངས་འདི་དེ་སྦེ་ཨིན་སྨ་རེ་ཟེར་ཞིནམ་ཏེ་སྤྱི་དཔོན་གྱིས་གླུ་དེ་ལས་དལ་བ་དལ་ལ་རིན་མེད་ཟེར་མི་འདི་ལུ་དྲངས་ཏེ་གི་སྦེ་འབད་ཞིནམ་ཏེ་ཁོ་གིས་བཀོད་རྒྱ་འདི་དེ་སྦེ་བཏང་ཡི་ཟེར་ཨིན། ད་ལྷ་སྐྱབས་སུ་བསྟོད་དོ་དཀོན་མཆོག་གསུམ། གནས་མི་འབྲལ་སྤྱི་བོའི་གཙུག་ཏུ་བཞུགས། བསགས་པའི་སྒྲིབ་པ་བྱང་བ་དང་། ཚོགས་གཉིས་འབྲས་བུ་སྨིན་པར་ཤོག་ཟེར། ད་དཀོན་མཆོག་གསུམ་མི་འབྲལ་སྤྱི་བོའི་གཙུག་ལུ་བཞུགས་གནང་ཟེར་སླབ་པས། ཚེ་རབས་ལས་བསགས་པའི་གི་ཏེ་སྡིག་པ་དང་དེ་ཚུ་ཕར་བྱང་བཅུག་ཟེར་སླབ་མས། དེ་ལས་ཚོགས་གཉིས་ཡོངས་སུ་རྫོགས་ཏེ་གི་སྦེ་དེ་གི་འབྲས་བུ་མྱུར་དུ་སྨིན་ཏེ་གི་སྦེ་སངས་རྒྱས་ཀྱི་གོ་འཕང་ཐོབ་བཅུག་ཅིག་ཟེར་མི་གི་སྨོན་ལམ་བཏབ་ཨིན་མས། ད་འཛམ་བུ་གླིང་ནང་ལུ་གླིང་བཞི་གི་མུན་པ་སེལ་ཡི་གི་སྐད་གྲགས་ཡོད་མི་འདི་ཉིམ་དང་ཟླཝ་སྐར་མ་གསུམ་མ་གཏོགས་ཅིག་ག་ཡང་མེད་ཟེར་སླབ་མས། གླིང་བཞི་གི་མུན་པ་སེལ་ནི་ནང་ལས་མུན་པ་སེལ་མི་དྲག་ཤོས་འདི་ར་ཨ་ནི་ཉི་ཟླ་སྐར་གསུམ་འདི་ཨིན་ཟེར་སླབ་མས། དེ་བཟུམ་སྦེ་གཡོ་འགུལ་མེད་པར་སྦེ་ཏིང་ཏེ་སྦེ་ཡོད་མི་འདི་ག་སྨོ་ཟེར་བ་ཅིན་འཛམ་བུ་གླིང་ནང་ལུ་ཏེ་འགྱུར་ལྡོག་མེད་པར་སྦེ་སྡོད་མི་འདི་ག་སྨོ་ཟེར་བ་ཅིན་གཡུས་ཀྱི་རི་བོ་མཆོག་རབ་ཟེར་རིའི་རྒྱལ་པོ་རི་རབ་འདི་ཨིན་ཟེར་སླབ་མས། ཨ་ནི་འདི་ང་བཅས་བོད་གངས་ཅན་གྱི་ལྗོངས་ལུ་གྲགས་ཆེ་དྲགས་སྦེ་ར་ཡོད་ཟེར་སླབ་མས། དེ་བཟུམ་སྦེ་ང་བཅས་ར་གི་ཆ་ཁྱབ་ལུ་དེ་ལས་ཏེ་ཡོངས་གྲགས་ཡོད་མི་འདི་ག་སྨོ་ཟེར་བ་ཅིན་འཛམ་གླིང་གེ་སར་རྒྱལཔོ་འདི་མེན་ག་ཡང་མེད་ཟེར་སླབ་མས། ད་དེ་ལས་དེ་གི་འོག་ལས་འཛམ་གླིང་གེ་སར་རྒྱལ་པོའི་གི་འོག་ལས་གཏམ་དང་ཆོས་གོ་སྟོན་ནི་ཀླུ་བཅུད་བསྡུ་ནི། དེ་ལས་ཏེ་ཀླུ་བཅུད་སྟོན་ནི་གི་འདི་ཨ་ནི་འདི་ང་ཨ་ཁུ་སྤྱི་དཔོན་རོང་ཚ་ཁྲ་རྒན་འདི་ཨིན་ཟེར་ད་ལྟོ་ཚུན་ཚོད་ཀྱི་ནང་འཁོད་ལས་མིང་གཏམ་ཐོན་ཏེ་ཡོད་ཨིན། དེ་སྦེ་ར་ཨིན་ཟེར་སླབ་མས། ང་བཟུམ་ཅིག་འབད་བ་ཅིན་ནང་ན་གི་ཆོས་གོ་ལེགས་ཤོམ་སྦེ་སྟོན། ནང་ན་གི་བཟའ་ཚང་སྐྱོང་། དེ་ལས་ཏེ་ནང་ན་གི་གྲོས་འཛིན་ཕྱི་ཁ་གི་དགྲ་ལས་སྐྱོབ་མི་གི་གོ་ཁྲབ་བཟུམ་ཅིག་ང་ཨ་ཁུ་སྤྱི་དཔོན་འདི་ཨིན་སྨ་རེ་ཟེར། ང་ལས་རྒྱུ་འབྲས་ཧ་གོ། དེ་ལས་ཏེ་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་དགྲ་ལུ་ལན་ག་དེ་སྦེ་རྐྱབ་དགོཔ་ཨིན་ན་གཉེན་ག་དེ་སྦེ་སྐྱོང་དགོཔ་ཨིན་ན་ཨ་ནི་བཟུམ་གྱི་མནོ་བསམ་བཏང་ལག་ཆ་འཐབ་ཤེས་མི་གི་མི་ཅིག་ཏེ་ང་ཨིན་སྨ་རེ་ཟེར། འབད་བཏུབ་མ་བཏུབ་ག་ཅི་ཨིན་ན་སེམས་ཁ་ལུ་ངོ་མ་སྦེ་ར་ར་འཕྲོད་མི་གི་མི་ཅིག་ཏེ་ང་ཨིན་ཟེར། དེ་འབད་ནི་འདི་གིས་ད་ལྟོ་ཚུན་ཚོད་ཀྱི་ནང་ན་ལུ་ང་མི་རྒན་གྱི་མི་ཨ་རྒས་ངེ་གི་མནོ་བསམ་བཏང་རིགས་བཏང་ཚད་ཆོས་གོ་བརྩམ་རིགས་བརྩམ་ཚད་འདི་བསམ་པའི་གི་དོན་དག་འདི་ཏེ་འགྲུབ་སྟེ་གི་སྦེ་ར་ཏེ་ཨ་ནི་སྦེ་ར་སོང་ཡི་ཟེར་སླབ་མས། ད་དེ་འབད་ནི་འདི་གིས་དུས་ད་རེས་ཁག་ཆེ་དུས་ཚོད་ཁར་ལྷོད་པས། ད་ད་རེས་ང་གིས་ཐག་བཅད་དེ་གི་སྦེ་ད་དེ་གི་དམག་གི་དེ་ལས་ཏེ་རུ་ཁག་འདི་ཚུ་བགོ་ནི་ཨིན་ཟེར་སླབ་མས། དེ་འབད་ནི་འདི་གིས་ད་ངེ་གི་ཚའོ་གླིང་གི་དཔའ་བརྟུལ་ཆ་ཁྱབ་ཟེར་སླབ་མས། ཁྱེད་ནཱ་ཉན་ཤིག་ཟེར་སླབ་མས། ང་བཅས་གླིང་གི་རྒྱལ་ཁབ་འདི་ནང་ལུ་དེ་ལས་ཏེ་མི་རང་རང་སོ་སོ་ལས་དར་རྒུད་ལེ་ཤ་ཅིག་ར་ཏེ་བྱུང་ཡི་ཟེར་མས། ཁྲེ་རེ་སྐབས་དར་ཁྲེ་རེ་སྐབས་རྒུད། ཏེ་དེ་སྦེ་བྱུང་ཟེར་སླབ་མས། འགྲོ་བ་མི་འབད་ནི་འདི་གིས་ཏེ་ཁྲེ་རེ་སྐབས་དགའ་ཁྲེ་རེ་སྐབས་སྐྱོ་ཁྲེ་རེ་སྐབས་དར་ཁྲེ་རེ་སྐབས་རྒུད་སྦེ་ར་དེ་སྦེ་ར་ཨིན་ཟེར་མས། ཏེ་གཅིག་འགྲོ་བ་མིའི་རང་བཞིན་ཟེར་མས། གཅིག་ང་བཅས་ར་གི་སྐྱེ་བ་སྔ་མ་གི་ལས་ར་ཨིན་ཟེར་སླབ་མས། སྐྱེ་བ་སྔ་མ་རང་གི་ཚོགས་བསགས་ཐངས་སྨོན་ལམ་བཏབ་ཐངས་ཀྱི་ཁྱད་པར་ཨིན་ཟེར་སླབ་མས། སྐྱེ་བ་དྲི་དྲི་གི་རི་མོ་ཨིན་སྨ་རེ་ཟེར་སླབ་མས། ད་ཨ་ནི་འདི་ལུ་ང་བཅས་ར་ཁྲེ་རེ་སྐབས་དགའ་བ་སྦེ་ང་བཅས་ར་ག་ར་གླིང་གི་དཔའ་བརྟུལ་ཨིན་གླིང་གི་དཔོན་ཨིན་ཟེར་ཁྲེ་རེ་སྐབས་དགའ་བའི་དུས་ཚོད་ནང་ལུ་ཁྲི་ཁར་ཡང་འཛུལ། གཟུགས་དར་དང་གོས་ཆེན་གྱི་སྦུག་ལུ་འཛུལ། ཁ་ལས་མར་ཞིམ་ཏོང་ཏོ་ཟ། རོགས་ཀྱིས་ལྟག་ལས་མར་སླབ་བསྐུལ་ལྕག་བཏང་སྦེ་ད་ཨ་ནི་སྦེ་སྡོད་ནི་ཡོད་ཟེར་སླབ་མས། དེ་འབདཝ་ད་ལུ་དེ་ལས་ཏེ་ཨ་ནི་བཟུམ་གྱི་འགན་ཁུར་ག་ཅི་ལོ་ཐོབ་ཐང་ཡོད་དོ་བཟུམ་སྦེ་དེ་དང་བསྟུན་ཏེ་སྦེ་གི་ང་བཅས་ར་ཆ་ཁྱབ་ལུ་ད་ཁྲེ་རེ་སྐབས་སྟབས་མ་བདེཝ་རྒྱལ་ཁབ་ལུ་བྱུངམ་ད་ལུ་དེ་ལས་ཏེ་གཟུགས་ཁ་ལུ་དར་དང་གོས་ཆེན་མེན་པར་གོ་ཁྲབ་དང་དེ་ཚུ་གི་སྦུག་ལུ་ལག་པ་ལུ་ཁ་ལས་མར་ཟ་ནི་འདི་ཞིམ་ཏོང་ཏོ་མེན་པར་དེ་ལས་བཞེས་སྒོ་སྐྱོ་དྲགས། ལག་པར་བཤེད་ནི་འདི་དེ་ལས་ག་ཅི་སྨོ་དེ་ལས་པི་ཝང་གླིང་བུ་སྒྲ་སྙན་མེན་པར་མཚོན་ཆ་གྱི་དང་མདུང་སྤྲིན་དཀར་འདི་ཚུ་གཤགས། ཨ་ནི་སྦེ་སྡོད་དགོ་མི་གི་དུས་ཚོད་ཤརཝ་ཨིན་མས། དེ་ཚུ་གཅིག་གི་ཁ་ཐུག་ལས་རང་རང་སོ་སོ་གི་ལས་འགན་ཨིན། རང་རང་སོ་སོ་གི་ཐོབ་ཐང་ཨིན། རང་རང་སོ་སོ་གི་འགན་ཁུར་ཨིན་ཟེར་སླབ་མས། ང་བཅས་ར་ཆ་ཁྱབ་ཀྱི་ཚེ་ཧེ་མ་གི་ལས་ཀྱི་བསྐོས་ཐང་ཨིན་ཟེར་མས། ཨ་ནི་ཚེ་ཧེ་མ་གི་ལས་འདི་ལུ་འཕྲལ་གྱི་རྐྱེན་འདི་ད་རེས་ཧོར་འདི་ཚུ་གིས་འབད་དེ་གིས་སྦེ་ང་བཅས་ཨ་ནི་ཚུན་ཚོད་ནང་འཁོད་ལུ་སྡུག་བཏང་དོ་སྨ་རེ་ཟེར་སླབ་མས། ང་བཅས་འོ་བརྒྱལ་དོ་ཟེར་སླབ་པའི་ལོ་རྒྱུས་མས། ཏེ་ད་ནམ་ཉིན་མཚན་མེད་པར་ཕྱི་རུ་ཨིན་ཟེར་སྡོད་ནི་མེད། ཉིནམ་ཨིན་ཟེར་སྡོད་ནི་མེད་པར་ད་ཨ་ནི་སྦེ་རང་གི་སྲོག་ཁ་ལུ་བཙུགས་ཏེ་གིས་སྦེ་ད་ཨ་ནི་སྦེ་འབད་དོ་ཟེར། ད་ང་བཅས་གླིང་གི་དཔའ་རྟུལ་ནི་སྟག་ངང་ངང་གཟིག་ངང་ངང་སྦེ་ཡོད་ཟེར་སླབ་མས། ཁྱེད་ཆ་ཁྱབ་སྟག་བཟུམ་སྦེ་གཟིག་བཟུམ་སྦེ་ཡོད་ཟེར་སླབ་མས། ད་དེ་ཚུ་ད་ང་བཅས་ཤི་ནི་ཨིན་ན་གསོན་པོ་སྦེ་སྡོད་ནི་ཨིན་ན་ད་ལྟོ་ང་བཅས་ཤི་ནི་དང་གསོན་ནི་གི་དོན་དག་ལུ་ཕྱེད་ཀ་ཨིན་ཟེར་སླབ་མས། ཧེ་མ་ཡང་གླིང་གི་དཔའ་རྟུལ་མ་ཧེ་བཟུམ་ཅིག་ཨ་ནི་སྦེ་བསད་ད་ཡི། ད་ང་བཅས་ར་ཆ་ཁྱབ་སྦེ་ཤི་ནི་ཨིན་ན་སྡོད་ནི་ཨིན་ན་ད་ལྟོ་ཕྱེད་ཀ་ཨིན་སྨ་རེ་ཟེར་སླབ་མས། ད་ཨ་ནི་གི་ཏེ་འབད་དགོ་མི་འདི་ཅིག་ངོ་མ་འདི་ད་ཨ་ནི་ཨམ་སྲུ་ཆ་ཁྱབ་ཀྱི་གྲལ་ཁ་ལས་ཨམ་སྲུ་གི་གཙོ་བོ་བཟུམ་ཅིག་ཨ་ནི་སེང་ལྕམ་འདི་ཨིན་ཟེར་སླབ་མས། ཨ་ནི་མོ་གི་གཟུགས་འདི་མེ་ཏོག་བཟུམ་ཅིག། མོ་གི་དེ་ལས་འདི་ངོ་རིས་ཕྱི་ངོ་རིས་དེ་ལས་ཧིང་ཚ་ཧེ་འདི་ད་ཨ་ནེམ་ཅིག་སྦེ་ཡོད་ནི་འདི་གིས་ཏེ་མོ་ལས་བརྟེན་ཏེ་གིས་སྦེ་ད་ཨ་ནི་སྦེ་ཨིན་པས་ཟེར་སླབ་མས་ལགས། ད་ཨ་ནི་སྦེ་ཏེ་འདི་གིས་ཏེ་ལན་མོ་གི་བཟོ་བཟུམ་གྱི་འབད་ཞིནམ་ལས་དེ་ལས་ཏེ་ཧོར་དང་གླིང་དམག་རྐྱབ་སྟེ་གིས་སྦེ་མོ་གི་དོན་དག་ལུ་ཧོར་གྱི་གླིང་དེ་ལས་འདབ་ཆགས་ར་བཟོ་མི་འདི་ད་ཨ་ནི་གི་གཏའ་མ་འདི་ལེན་ནི་གི་ལན་བཟུམ་ཅིག་སྦེ་ཏེ་ང་བཅས་ཨ་ནི་སྦེ་དེ་ལས་ཏེ་འབད་དགོཔ་ཐོན་ཐོན་ཡི་སྨ་རེ་ཟེར། ཨིན་རུང་ར་ཁྱེད་ཆ་ཁྱབ་ཚ་གྱང་མ་ལང་ཟེར་སླབ་མས། ཆུ་ག་དེམ་ཅིག་འབག་ས་མཐོ་ས་ཅིག་རུང་ར་འགྱོ་ས་འདི་ཟམ་གྱི་འོག་ར་ཨིན་ཟེར་སླབ་མས། ཟམ་གྱིས་མ་གནོད་མི་གི་ཆུ་ཟེར་མི་འདི་འཛམ་བུ་གླིང་ནང་ར་མེད་ཟེར་སླབ་མས། ཟམ་གྱིས་གནོད་མ་ཚུགས་པའི་གི་ཆུ་འདི་ཨིན་པ་ཅིན་རྒྱ་མཚོ་རྐྱངམ་ཅིག་ར་ཨིན་ཟེར་མས། རྒྱ་མཚོ་འདི་གཏིང་ཟབ་ར་ཟབ་དེ་ལས་ཏེ་སྦོམ་ར་སྦོམ་ནི་འདི་གིས་ཨ་ནི་གནོད་མ་ཚུགས་མ་གཏོགས་ཅིག་ལུ་ཆུ་གཞན་ག་དེམ་ཅིག་འབག་ས་མཐོ་རུང་མཐོ་ག་དེམ་ཅིག་སྦོམ་རུང་སྦོམ་ཟམ་གྱིས་གནོད་མ་ཚུགས་པའི་གི་ཆུ་འདི་མེད་སྨ་རེ་ཟེར་སླབ་མས། ཨ་ནི་བཟུམ་སྦེ་ཧོར་ཕྱི་པ་ཁོ་ར་ག་དེམ་ཅིག་སྡུག་རུང་སྡུག་ག་དེམ་ཅིག་འབད་རུང་འབད་ང་བཅས་ཀྱིས་ཁོ་གི་ལན་སྤྲོད་མ་ཚུགས་ཟེར་མི་འདི་རྩ་དང་སྤུ་ལས་ར་མེད་ཟེར་སླབ་མས་ལགས། ད་ང་བཅས་དཔོན་གེ་སར་རྒྱལཔོ་འདི་གི་གསུང་གི་བཅུད་བཟུམ་སྦེ་དཔོན་གེ་སར་རྒྱལཔོ་གིས་བཀའ་གནང་དོ་བཟུམ་སྦེ་ང་བཅས་ར་ཆ་ཁྱབ་ཀྱིས་ལཱ་འདི་འབད། ང་བཅས་ར་ཆ་ཁྱབ་ཀྱིས་ཁོང་གིས་བཀོད་རྒྱ་གནང་མི་འདི་དང་ཁོང་གི་ཐུགས་བཞེད་ལྟར་དུ་གིས་སྦེ་ལཱ་འབད་དོ་བཟུམ་ཅིག་འབད་བ་ཅིན་ང་བཅས་ར་ཆ་ཁྱབ་ལུ་སྟབས་མ་བདེཝ་ག་ནི་མི་ཐོན་སྨ་རེ་ཟེར། ང་བཅས་གླིང་གེ་སར་རྒྱལཔོ་ཟེར་མི་འདི་གླིང་བཞི་གི་བཅུད་བཟུམ་ཅིག་ཨིན་ཟེར་མས། གླིང་བཞི་གླིང་ཕྲན་བརྒྱད་ཀྱི་ནང་ན་གི་བཅུད་བཟུམ་ཅིག་ཨིན་ཟེར་སླབ་མས། དཔོན་གེ་སར་རྒྱལཔོ་ཟེར་མི་འདི་ཟླ་འོད་ཀྱི་འོད་བཟུམ་ཅིག་ཨིན་གོ་ཟེར་སླབ་མས། ཟླ་འོད་ཀྱི་འོད་འདི་གིས་གླིང་བཞི་གི་མུན་པ་སེལ་དོ་བཟུམ་སྦེ་དཔོན་གེ་སར་རྒྱལཔོ་འདི་གིས་ང་བཅས་ར་གི་མ་ཤེས་མ་མཐོང་མི་གི་མུན་པ་སེལ་མི་ཨིན་སྨ་རེ་ཟེར་སླབ་མས་ལགས། ད་དེ་བཟུམ་སྦེ་ད་དེ་འབད་ནི་འདི་གིས་ཧོར་ཕྱི་པ་ཨ་ནི་འདི་ཚུ་གིས་ད་གཅིག་ཁར་འཛོམས་ཏེ་གིས་སྦེ་ཁོ་གི་རུ་འདི་ཚུ་མནེམ་ནི་གི་དོན་དག་ལུ་ཁོང་གི་ལྟག་ལས་མར་ང་བཅས་ཀྱིས་ཡེབ་གདོང་ལེན་འབད་ནི་གི་དོན་དག་ལུ་དཔོན་གེ་སར་རྒྱལ་པོའི་གི་བཀོད་ཁྱབ་འདི་ཁོ་གི་སྲིད་བྱུས་ཁོ་གི་ཕྱག་ལཱ་འདི་ལུ་མནོ་བསམ་བཏང་ཁོ་གི་ལམ་སྟོན་འདི་དང་འཁྲིལ་འབད་བ་ཅིན་ང་བཅས་ཀྱིས་ཁོང་ལུ་ཏེ་འབད་མ་ཚུགསཔ་རྩ་དང་སྤུ་ལས་ར་མེད་ཟེར། དེ་ར་མ་ཚད་ད་དེ་ཚེ་ང་བཅས་ཕར་ལས་འོངམ་ད་ལུ་དཔོན་གེ་སར་རྒྱལ་པོའི་གི་ད་ཧོར་ཕྱི་པའི་གི་དམག་འདི་ཚུ་ལུ་ད་ཨ་ནི་གི་སྨད་ཀྱི་ཁ་ཐུག་ལས་སྨད་ཀྱི་ལམ་འདི་ནང་ལས་ཤ་བ་ཐིལ་གོ་ཟེར་མི་འདི་འོང་ནི་ཨིན་པས་ཟེར། ཁོ་དང་ཁོ་གི་དམག་འདི་ཚུ་འོང་ནི་ཨིན་པས་ཟེར། ད་ཨ་ནི་སྦེ་འབདཝ་ད་ལུ་ཁོ་གི་གདོང་ལེན་འབད་ང་བཅས་གླིང་གི་དམག་འདི་ཚུ་ནང་ལས་ག་འགྱོ་ནི་སྨོ་ཟེར་བ་ཅིན་ད་ང་བཅས་གླིང་གི་དམག་འདི་ཚུ་ལས་རུ་གསུམ་སྦེ་བགོ་ཞིན་ན་སྦེ་རུ་ཁག་གསུམ་སྦེ་བགོ་ཞིན་ན་སྦེ་ད་རུ་ཁག་གཅིག་ཨ་ནི་སྨད་ཀྱི་ཁ་ཐུག་ལས་མར་སྦེ་ཤ་བ་ཐིལ་གོ་འདི་འོང་ཟེར་གྱི་གདོང་ལེན་འབད་དེ་འགྱོ་དགོཔ་འདུག་ཟེར། དེ་གི་གདོང་ལེན་འདི་ག་འགྱོ་ནི་སྨོ་ཟེར་བ་ཅིན་གླིང་གི་དཔའ་བརྟུལ་གྱི་གྲལ་ཁ་ལས་ད་དཔོན་གསེར་པའི་གཉེར་བུམ་དར་ལུ་དང་དེ་ལས་འོམ་བུའི་ཨ་ནུ་དཔའ་སེང་ཟེར། དེ་ལས་དགའ་བདེ་ཆོས་སྐྱོང་བེར་ནག་ཨ་ནི་ཁྱེད་གསུམ་དེ་ལས་སོང་ཟེར། དམག་དཔོན་ཁྱེད་གསུམ་ཁ་ལུ་དེ་ལས་འདི་དམག་300་ཁྱེད་སོང་ཟེར། རེ་རེ་གི་འོག་ལུ་དམག་100་རེ་སྦེ་འབདཝ་ད་ལུ་དམག་300་དེ་ལས་ཨ་ནི་སྦེ་སོང་ཟེར། ད་ཨ་ནི་ཁྱེད་གསུམ་ཆ་དགྲ་དང་གདོང་ཐུག་རྐྱབ་སྟེ་གི་སྦེ་དགྲ་བྱང་ཕྱད་དང་ཕྱད་པའི་གི་ཉིནམ་འདི་ལུ་དཔའ་ཚོད་བཟུང་དགོ་སྨ་རེ་ཟེར། སྐྱེས་པ་དཔའ་བོ་ཨིན་ཟེར། ཁྱེད་ཆ་ཁྱབ་ག་ར་སྐྱེས་པ་དཔའ་བོ་ཨིན་ཟེར་ཅི་རུང་ར་དཔའ་བོའི་གི་དཔའ་ཚོད་བཟུང་དགོ་ཟེར། ཁྱེད་ཆ་ཁྱབ་ཐབས་ཤེས་ཟེར། ཁྱེད་ཆ་ཁྱབ་ཀྱིས་དམག་ཐབས་ཤེས་མཚོན་ཆ་གི་འཁོར་ལོ་བསྐོར་ཤེས་བསྐོར་ས་ཟེར་ཅི་རུང་ར་ཨ་ནི་གི་ཐབས་ནི་གི་ཚུལ་འདི་བཟུང་དགོ་སྨ་རེ་ཟེར། ཁྱེད་ཆ་ཁྱབ་སྐྱེས་པ་དཔའ་བོ་ཨིན། དཔའ་བོ་ཨིནམ་ཙམ་ཅིག་གིས་མི་བཏུབ། སྐྱེས་པ་དཔའ་བོའི་གི་སེམས་འདི་བརྟན་ཏོག་ཏོ་སྦེ་དགོ་སྨ་རེ་ཟེར། ཁྱེད་ཀྱིས་གཅིག་གིས་གཅིག་ལུ་ཟུར་ཟ་འབད་ཆ་ར་ཆ་ཁྱབ། གཅིག་གིས་གཅིག་ལུ་སྐྱོན་སྦེ་མཐོང་། གཅིག་གིས་གཅིག་ལུ་ཨ་ནི་སྦེ་རོགས་ཀྱི་སྤྲོ་ཁ་འདི་ཚུ་འབད་ནི་མེན་པར་ཉན་ནི་མེན་པར་སྐྱེས་པ་ཕོ་ཡི་གི་སེམས་འདི་བརྟན་ཏོག་ཏོ་སྦེ་ད་མདོར་བསྡུ་བ་ཅིན་དཔའ་བ་ལུ་དཔའ་ཚོད་ཡོད་པ་ལུ་ཐབས་ཤེས་པ་ལུ་ཐབས་པའི་གི་ཚུལ་ཤེས་པ་ལུ་ད་ཨ་ནི་སྦེ་བརྟན་ཏོག་ཏོ་ཅིག་སྦེ་འབད་དགོ་སྨ་རེ་ཟེར། ད་དེ་ལས་ཏེ་ཨ་ནི་གི་ཧོར་དམར་པོའི་དགུ་འཛོམས་ལ་འདི་ཁ་ལུ་ཧོར་ཕྱིར་པའི་གི་ད་ཨ་ནི་འདི་ཚུ་འོང་ནི་ཨིན་པས་ཟེར། ད་དེ་ལས་མེན་དེ་ལས་ལམ་མེན་ཨ་ནི་གི་ས་གོ་ནང་ལུ་འབད་ཧོར་ཕྱིར་པའི་གི་དེ་ལས་ཏེ་གློག་ཆུང་དམར་པོ་ཟེར་མི་འདི་འོང་ནི་ཨིན་པས་ཟེར། ད་ཨ་ནི་ནང་ལུ་དམག་དང་གཅིག་ཁར་ལུ་དེ་ལས་ཏེ་གདོང་ལེན་འབད་དགོཔ་ཨིན་པས། ད་འདི་ནང་ལུ་ང་བཅས་གླིང་གི་དམག་གི་གྲལ་ཁ་ལས་ཏེ་སྡེ་ཚན་ཅིག་འགྱོ་དགོ་ཟེར། འདི་ནང་ལུ་ག་འགྱོ་ནི་སྨོ་ཟེར་བ་ཅིན་དམག་དཔོན་སྦེ་དང་པ་ར་དཔའ་ལ་མི་སྤྱང་དཀར་པོ། དེ་ལས་དཔའ་བོ་སེང་སྟག་ཨ་དོམ་ཁྱོད་སོང་ཟེར། དེ་ལས་གོམ་པ་བུ་ཡི་ཁྲ་ཆགས་ཟེར་དཔའ་བརྟུལ་གཉིས་པ། དེ་ལས་ངར་པོ་རོང་ཚ་དམར་པོ་ཟེར་ཏེ་ཨ་ཁུ་སྤྱི་དཔོན་ཁྲོ་ཐུང་གི་བུ་རོང་ཚ་དམར་ལེབ། ཨ་ནི་དཔའ་བརྟུལ་ཁྱེད་གསུམ་སོང་ཟེར། ཁྱེད་གསུམ་གྱིས་ཕྱག་ཞུ་སྟེ་གི་སྦེ་དེ་ལས་ཏེ་དམག་300་ད་ཨ་ནི་སྦེ་བསྐོར་ཏེ་གི་སྦེ་འཁྱིད་སོང་ཟེར། ད་དེ་ལས་ཏེ་དེ་གི་སྐབས་ལུ་ད་ད་ཅི་ཡང་འབད་དོ་བཟུམ་སྦེ་ར་ཏེ་ཁྱེད་ཆ་ཁྱབ་ཀྱིས་ཏེ་ཨ་ནི་དགྲ་དང་ཕྱད་པའི་གི་ཉིནམ་ལུ་དེ་ལས་ཏེ་དཔའ་ཡི་དཔའ་ཚོད་དེ་ལས་ཏེ་ཐབས་པའི་གི་ཐབས་ཚོད་བསྟན་པ་དང་བཅས་པའི་སྒོ་ནས་སྦེ་ཏེ་འབད་དགོ་སྨ་རེ་ཟེར། ད་རི་གླང་ཆེན་དགྲ་ཡི་གི་སྐེད་པ་ནང་ལུ་དེ་ལས་ཏེ་ས་ཁ་ལས་མར་འོང་མི་གི་གྱོག་མོ་འདི་ཚུ་ཡང་ཅིག་འོ་ཅིག་འདྲོག་པའི་ཡོད་ཟེར་མས། ཨ་ནི་སྐབས་ལུ་གྱོག་མོ་ཡང་སྦོམ་སྦེ་ནཱ་བཏང་ད་སྦེ་ཨ་ནི་སྐབས་ལུ་རི་ལ་ཁོ་ཡི་གི་རི་དྭགས་ཡོད་ཚད་ཅིག་སྦེ་ནཱ་བཏང་ད་སྦེ་འདྲོག་སི་སི་སྦེ་ཡོད་ཟེར་སླབ་མས། ད་ཨ་ནི་ནང་ལུ་ཏེ་སླབ་པའི་ནག་པོ་དགུ་འཛོམས་ཟེར་སླབ་ཨིན་ཟེར་མས། རི་འདི་གི་མིང་འདི་ལུ། ཨ་ནི་ནང་ལུ་དེ་ལས་ཏེ་ཧོར་ཕྱིར་པའི་གི་དེ་ལས་ཏེ་བར་པ་འདི་འོང་ནི་ཨིན་པས་ཟེར། ད་འདི་ནང་ལུ་ག་འོང་ནི་སྨོ་ཟེར་བ་ཅིན་ཕར་ལས་ཧོར་གྱི་ཁ་ཐུག་ལས་དེ་ལས་ཏེ་རྒྱལཔོ་ར་ཟུམ་རྒྱལ་པོ་འདི་འོང་ནི་ཨིན་པས་ཟེར། ད་ཨ་ནི་ནང་ལུ་གླིང་གི་དམག་གི་རུ་ཁག་ཅིག་འགྱོ་དགོཔ་ཡོད་ཟེར། ད་འདི་ནང་ལུ་ག་འགྱོ་ནི་སྨོ་ཟེར་བ་ཅིན་ཨ་ཁུ་ངེ་གི་ཚའོ་ལྷ་སྲས་དགྲ་ལྷ་རྩེ་རྒྱལ་ཁྱོད་དང་དེ་ལས་ཏེ་བཀའ་བློན་འདན་མ་བྱང་ཁྲ་ཨ་ནི་དང་དེ་ལས་ཏེ་ང་ར་ཨ་ཁུ་སྤྱི་དཔོན་ཏེ་ང་ར་འགྱོ་ནི་ཨིན་ཟེར། ང་བཅས་གསུམ། ད་ང་བཅས་གསུམ་དང་གཅིག་ཁར་ལུ་དེ་ལས་ཏེ་དམག་300་ད་ཨ་ནི་སྦེ་ཏེ་བསྐོར་ཏེ་གི་སྦེ་འགྱོ་ནི་ཨིན། དེ་གིས་ང་བཅས་གསུམ་གྱི་ཁ་ཐུག་ལས་འཛིང་ལུགས་ག་དེ་སྦེ་འཛིང་ནི་ཨིན་ན། འཐབ་ལུགས་ག་དེ་སྦེ་འཐབ་ནི་ཨིན་ན། ང་བཅས་ར་ཆ་ཁྱབ་ཀྱིས་དེ་ལས་དཔའ་བ་ལུ་བརྟན་པ་ལུ་དེ་ལས་ཏེ་ཨ་ནི་གི་ཐོག་ལས་སྦེ་ག་དེ་དྲག་དྲག་ཅིག་འབད་ནི་ཨིན་སྨ་རེ་ཟེར། ད་ག་དེ་སྦེ་ཨིན་རུང་ར་ད་ང་བཅས་ར་གི་བསམ་པའི་གི་བྱ་བ་འདི་ཚུ་ཐད་རི་བ་རི་འགྲུབ་ར་འགྲུབ་ཚུགས། ངེའི་ཨ་ཁུ་ངེ་གི་ཚའོ་ཁྱེད་ཆ་ཁྱབ་ཚ་གྱང་མ་ལང་ཟེར་སླབ་མས། ད་དེ་ལས་ཏེ་རྟེན་འབྲེལ་གྱི་གླུ་བཀྲ་ཤིས་པའི་གི་ཚིག་བཟུམ་ཅིག་ཏེ་མཇུག་ལུ་ཏེ་ཨ་ཁུ་སྤྱི་དཔོན་འདི་གིས་དེ་སྦེ་གསུངས། བཀྲ་ཤིས་མི་འགྱུར་ར་བ་ནི། རྒྱལ་ཆེན་ཀུན་གྱི་ཁྲི་གདུགས་ཀྱི། སྐུ་གསུང་ཐུགས་ཀྱི་བཀྲ་ཤིས་དེ། དཔལ་དུ་ལུས་ངག་ཡིད་ལ་ཞུགས་ཟེར། མི་འགྱུར་བརྟན་པའི་བཀྲ་ཤིས་ཤོག་ཟེར། ད་བཀྲ་ཤིས་པའི་གི་ཚིག་ད་ཨ་ནི་བཟུམ་སྦེ་གསུངམ་ཨིན་མས། ད་ཁྱེད་གླིང་གི་དཔའ་བརྟུལ་ལྷ་དམག་ཆ་ཁྱབ་ད་རིས་ཉིནམ་ད་རིས་ཕྱི་པའི་དམག་འདི་ཚུ་དང་གཅིག་ཁར་ལུ་ཁ་ཐུག་མ་ཆོད་ཟེར་ཅི་རུང་ར་ཉིནམ་ནངས་པ་ལུ་ཐད་རི་བ་རི་ར་ཧོར་ཕྱི་པའི་གི་དམག་འདི་དང་གཅིག་ཁར་ལུ་ཏེ་ང་བཅས་ཁ་ཐུག་རྐྱབ་ར་རྐྱབ་འོང་ཟེར། ད་ཨ་ནི་གི་ཚུན་ཚོད་ཀྱི་བར་ན་ཀོ་ལུ་དེ་ལས་ཏེ་སྐུ་ཁམས་བདེ་བ་སྦེ་ར་བཞུགས་ཟེར་སླབ་མས། ད་དེ་ལས་ཏེ་དེ་ནང་ལུ་དམག་འཐབ་སྟེ་གི་སྦེ་ཉིནམ་ནངས་པ་ར་ཨིནམ་ཨིནམ་དང་མེནམ་མེནམ་ཅིག་ཐོན་འོང་ཟེར་སླབ་མས། ད་ཨ་ནི་གི་མཇུག་ལུ་དགྲ་བྱང་ཕྱོགས་འདི་ཚུ་ག་ར་ཐལ་བར་བརླག། ཨ་ནི་སྦེ་འབད་ཚར་གྱི་ཤུལ་མ་ལུ་ང་བཅས་ར་ཆ་ཁྱབ་ཞལ་ཡང་ནས་ཡང་དུ་མཇལ་ནི་གི་སྨོན་ལམ་ཡོད་སྨ་རེ་ཟེར། རྐྱེན་དང་བར་ཆད་ག་ནི་མེད་པར་སྨོན་ལམ་མཐའ་རུ་ཕྱིན་པར་ཤོག་ཟེར་ཏེ་ཨ་ཁུ་སྤྱི་དཔོན་གྱིས་ད་ཨ་ནི་སྦེ་གསུངམ་ད་ལུ་ད་དེ་ལས་གསུངམ་འབད་ཞིནམ་ཏེ་དོ་རུང་དེ་ལས་ཏེ་གླུ་འདི་རྫོགསཔ་ད་ལུ་ཡང་དེ་ལས་དོ་རུང་བསླབ་བྱ་གཞན་ད་ཨ་ནི་སྦེ་གསུངས་ཡི་ཟེར་མས། ཨ་ཁུ་སྤྱི་དཔོན་འདི་གིས་ཡ་ད་འབདན་ཧོར་ཕྱི་པའི་གི་དམག་འདི་དེ་ལས་སྤྱིར་བཏང་གི་ཧོར་གྱི་དམག་འདི་སྟོབས་ཆེ་ར་ཆེ་མང་ར་མང་མས་ཟེར་སླབ་ཚུགས་པའི་གི་དམིགས་བསལ་སྦེ་ར་ད་རིས་ཧོར་ཕྱི་པའི་གི་དམག་འདི་འདི་ཚུ་འདི་དེ་ལས་ཏེ་བདུད་ངོ་མ་ར་ཨིན་པས་ཟེར། བདུད་དང་ལྟ་བྱེད་མཚུངས་པ་སྦེ་གནམ་མེད་ས་མེད་ཏེ་སྡུག་དྲགས་ར་ཨིན་པས་ཟེར། ཁོང་ཆ་ཁྱབ་དང་གཅིག་ཁར་ལུ་དེ་ལས་ཏེ་འཛིང་མི་གི་སྐབས་ལུ་མཚམས་ཚད་འབད་དགོ་སྨ་རེ་ཟེར། གནམ་མེད་ས་མེད་རོགས་ཁོང་བདུད་ངོ་མ་ར་ཨིན་པས། ཁོང་གི་རྒྱབ་ཤུལ་མ་པ་ལས་ར་མི་འོང་ཟེར། ཁྱེད་ཆ་ཁྱབ་ཀྱིས་ཕོ་གཞོན་མི་གི་ང་རྒྱལ་ཁར་བཀལ་ཏེ་གི་སྦེ་འཐབ་རྩོད་མ་ཤེས་པ་ཅིན་རོགས་བདུད་ངོ་མ་ཨིན་པས། ང་བཅས་མི་ཨིན། ཏེ་མི་ཐང་ཆད་ནི་ཉེན་ཁ་ཡོད་ཟེར། སྐྱེས་པ་ཕོ་ཨིན་རུང་དེ་འབད་ནི་འདི་གིས་སྐྱེས་པ་ཕོ་ཡི་དཔའ་རྩལ་འདི་ཚུ་བཟུང་མ་ཤེསཔ་བཟུམ་ཅིག་འབད་བ་ཅིན་ལྟ་མ་རང་ལུ་ཉེན་ཁ་ག་དེ་སྦེ་ཐོན་ག་དེ་ལས་མི་ཤེས་སྨ་རེ་ཟེར། རང་གི་སྲོག་ལུ་མི་ཐོབ་ཟེར་སླབ་མི་ཤེས་གོ་ཟེར། ད་དེ་འབད་ནི་འདི་གིས་ཁྱེད་ཆ་ཁྱབ་ཀྱིས་མནོ་བསམ་རྒྱ་ཁེབས་ཏེ་གི་སྦེ་ཞི་བ་གི་ཐོག་ལས་སྦེ་དྲག་པོའི་གི་ཐོག་ལས་སྦེ་ཐབས་ཤེས་ཀྱི་ཐོག་ལས་སྦེ་ཨ་ནི་ཞི་དྲག་ཐབས་གསུམ་གྱི་སྒོ་ནས་སྦེ་ཏེ་འཛིང་དགོ་སྨ་རེ་ཟེར། གནམ་མེད་ས་མེད་ཨུ་ཚུགས་ཁ་བཀལ་ཏེ་གི་སྦེ་ཏེ་ང་གིས་ཁ་བཀལ་ཏེ་གི་སྦེ་འབད་ནི་མི་འོང་ཟེར། ད་ཨ་ནི་སྦེ་ད་ཐབས་ཤེས་ཀྱི་ཐོག་ལས་སྦེ་འབད་ཞིནམ་རང་རང་སོ་སོ་གི་ལས་འགན་འདི་རང་རང་སོ་སོ་གི་ཁ་ཐུག་ལས་འཐུས་མ་ཤོར་ཅིག་ཏེ་འབད་དགོ་སྨ་རེ་ཟེར། ད་ལྷག་པར་དུ་ང་བཅས་ནཱ་ལས་ལོག་སྟེ་གི་སྦེ་གླིང་གེ་སར་རྒྱལ་པོའི་གི་སྐུ་མདུན་ལུ་བཅརཝ་ད་ལུ་མི་རེ་རེ་གི་གཏའ་མ་དཔའ་རྟུལ་རེ་རེ་གིས་ང་བཅས་ཀྱིས་ཨ་ནི་སྦེ་བཏང་ཡི་ཟེར་ཨ་ནི་སྦེ་འབད་ཚུགས་ཡི་ཟེར་མི་གི་གེ་སར་རྒྱལ་པོའི་གི་སྐུ་མདུན་ལུ་དེ་ལས་ཏེ་ལོ་རྒྱུས་ཧན་ཏོང་ཏོ་དེ་ལས་ཏེ་ཞུ་ནི་གི་ཏེ་ལོ་རྒྱུས་ག་ར་གིས་ངོམ་སྟོན་ཞུ་ནི་ཡོདཔ་ཅིག་གི་སྦེ་ཏེ་འབད་དགོ་སྨ་རེ་ཟེར། དེ་ལས་བརྟེན་ཏེ་གི་སྦེ་མ་འོངས་པ་ནང་ལུ་ང་བཅས་ཆ་ཁྱབ་མེད་ས་ཅི་རུང་ར་ང་བཅས་ཀྱི་ལོ་རྒྱུས་འདི་ཚུ་ལོ་སྟོང་ཕྲག་སྦེ་འཛམ་བུ་གླིང་ནང་ལུ་དཔེ་བཟང་པོ་སྟོན་ནི་གི་དོན་དག་ལུ་ཨའོ་གླིང་གི་དཔའ་རྟུལ་འདི་ཚུ་གིས་རང་གི་རྒྱལ་པོའི་གི་བཀའ་རང་གི་གོང་མའི་གི་བཀའ་རང་གི་རྒྱལ་ཁབ་ཀྱི་རང་བཙན་རང་གི་རྒྱལ་ཁབ་ཀྱི་མི་སེར་ལུ་མནོ་བསམ་བཏང་སྟེ་གི་སྦེ་ཨ་ནི་ཚུན་ཚོད་ཕྱག་ཞུ་རང་སྲོག་ལས་མ་ཕངས་པར་སྦེ་ཨ་ནི་སྦེ་འབད་ཡི་སྨ་རེ་ཟེར་མི་གི་མིང་གཏམ་འདི་བཞག་ནི་ཅིག་དཔེ་བཟང་པོ་ཅིག་སྟོན་ཐུབ་ཅིག་ཁྱེད་ཆ་ཁྱབ་ཀྱིས་འབད་དགོ་སྨ་རེ་ཟེར། ད་ང་མི་རྒས་ཤོས་དེ་ལས་ཏེ་མགུ་ཏོ་དཀརཔོ་ཐལ་ཏེ་གི་སྦེ་ལུས་མར་སྒུར་ཏེ་གི་སྦེ་ཏེ་ཨ་ནེམ་ཅིག་ཁར་ལྷོདཔ་ཨིན་ཟེར་སླབ་མས། ལོ་རྒས་སོ་སོ་ཅི་རུང་ར་དེ་འབདཝ་ད་ལུ་ངེ་གི་སེམས་ཁ་ལུ་ངར་འདི་མ་ཉམས་ར་མ་ཉམས་པར་ཡོད་སྨ་རེ་ཟེར། དེ་ར་མ་ཚད་ངེ་གི་སེམས་ཁ་ལུ་ང་ལོ་རྒས་ཨ་ནེམ་ཅིག་ཚུན་ཚོད་ཡར་སོང་རུང་ངེ་གི་སེམས་ཁ་ལུ་བཟོད་ར་མ་ཚུགས་པའི་གི་དགྲ་བྱང་ཆེན་འདི་ཨ་ནི་ཧོར་འདི་ཨིན་ཟེར། དེ་འབད་ནི་འདི་གིས་ང་ཡང་ལོ་རྒས་སོ་སོ་ཅི་རུང་ར་རྩ་འགེངས་ཏེ་གི་སྦེ་ད་ཨ་ནི་སྦེ་ཧོར་གྱི་རྒྱལ་ཁབ་འདི་རྩ་མེད་བཏང་ནི་གི་དོན་དག་ལུ་གླིང་གི་རྒྱལ་སྲིད་འདི་ལུ་མནོ་བསམ་བཏང་དཔོན་གེ་སར་རྒྱལ་པོའི་གི་བཀའ་འདི་ལུ་མནོ་བསམ་བཏང་སྟེ་གི་སྦེ་ང་མི་རྒན་མགུ་ཏོ་ཁ་སོག་མགུ་ཏོ་ཁ་སྐྱ་དཀརཔོ་སྐྱེས་ཆུང་རེ་དམག་ནང་ལུ་ད་ཨ་ནི་སྦེ་འོང་དགོ་མི་འདི་ཏེ་དོན་དག་འདི་ཨིན་སྨ་རེ་ཟེར། ཏེ་ང་ཡང་དེ་སྦེ་མ་སྡོད་པར་ཏེ་འོང་དགོ་མི་འདི་འདི་ཨིན་ཟེར། དེ་ར་མ་ཚད་གཞན་དེ་བཞིན་ང་ད་རིས་སྒར་ནང་སྡོད་ནི་ཨིན། ཨིན་རུང་ར་ཏེ་ཨ་ནི་སྦེ་ནཱ་འོང་དགོ་མི་འདི་དེ་ལས་ཏེ་ཁྱེད་ཆ་ཁྱབ་ཀྱིས་ཧོར་ཕྱི་པའི་གི་ས་ཁོངས་ནང་ལུ་ལྷོད་མི་ག་ཡང་མིན་འདུག་ཟེར། དེ་འབད་ནི་འདི་གིས་དེ་ལས་ཏེ་དེ་གི་ས་གི་རྒྱུ་ཆ་འདི་ཚུ་མི་འོང་ཟེར་མནོ་བསམ་བཏང་སྟེ་གི་སྦེ་འོངམ་ཨིན་ཟེར། ང་ད་ཨ་ནི་ནང་ལུ་ས་གི་རྒྱུ་དང་མི་གི་རྒྱུ་འདི་ཚུ་ཏེ་ངེ་གི་སེམས་ཁ་ལུ་གཏིང་དེ་སྦེ་ར་ཡོད་ཟེར། ཧོར་ཕྱི་པ་འདི་ལུ་གླིང་གེ་སར་རྒྱལཔོ་འདི་གླིང་དཀར་སྟོད་ལུ་དེ་ལས་ཏེ་སྐུ་མ་འཁྲུངས་མི་གི་ཧེ་མ་ཨ་ནི་སྐུ་མ་འཁྲུངས་མི་གི་ཧེ་མ་ལས་ར་ད་ང་ནི་ཧོར་ཕྱི་པའི་གི་དེ་ལས་གི་ས་གོ་འདི་ནང་ལུ་ལན་ལེ་ཤ་ཅིག་ར་དེ་ལས་འོང་དགོཔ་ཐོན་ཡི་ཟེར། དེ་ར་མ་ཚད་ར་ཟུམ་རྒྱལ་པོ་ཟེར་མི་འདི་ག་ཅི་བཟུམ་ཅིག་ཡོདཔ་ཨིན་ན་ཟེར། ང་གིས་རྒྱུས་ཆ་ཡོད་ཟེར། ཁོ་ར་ཟུམ་རྒྱལ་པོ་ཟེར་མི་འདི་སྐྱེས་པ་ཕོ་ཡི་གི་གྲལ་ཁ་ལས་ཕོ་ཡི་གི་ཡ་མཚན་ཅིག་ར་ཁོ་ཨིན་སྨ་རེ་ཟེར། ཏེ་ས་གི་རྒྱུས་ཆ་ཡང་ཡོད། མི་གི་རྒྱུས་ཆ་ཡང་ང་ལུ་ཡོད། ཁྱེད་ཆ་ཁྱབ་ཀྱིས་མི་ཤེས་འོང་ཟེར། དེ་ལས་འདི་དང་བསྟུན་ཏེ་གི་སྦེ་གློག་ཆུང་དམར་པོ་ཟེར་མི་འདི་དང་ལྕགས་ནག་ཟེར་མི་འདི་ཤ་བ་ཐི་གོ་ཨ་ནི་ཆ་ཁྱབ་འདི་ཚུ་ཡང་མི་གཞན་གྱི་དཔའ་བོ་གཞན་དང་མ་འདྲ་བའི་གི་མི་ཅིག་ལཱ་མ་ཁེལ་མི་གི་མི་ཅིག་ཁོང་ཆ་ཁྱབ་ཨིན་སྨ་རེ་ཟེར། ཁོང་ཆ་ཁྱབ་ལས་གཏའ་མ་འདི་འཇམ་ཏོང་ཏོ་སྦེ་ལེན་ནི་འདི་ལཱ་ཁག་འོང་སྨ་རེ་ཟེར། དེ་འབད་ནི་འདི་གིས་ཁྱེད་ཆ་ཁྱབ་ཀྱིས་ཞེ་ཐག་མ་བཅད་ཅིག་བློ་རིག་པ་སྒྲིམ་དགོཔ་ཅིག་ཐད་རི་བ་རི་ཡོད་གོ་ཟེར། ད་ཨ་ནི་སྦེ་སླབ་མས། ཁྱེད་ད་དོ་རུང་སླབ་མས། ཁྱེད་གླིང་གི་དཔའ་བརྟུལ་ཆ་ཁྱབ་ཀྱིས་ད་རྣམ་ཅོ་དར་ལས་འཇམ་འདི་ཏེ་ང་ལུ་གསན་དོ་གམ་ཟེར། ཨ་ནི་རྣམ་ཅོ་དར་ལས་འཇམ་འདི་ང་ལུ་གསན་ཞིནམ་ལས་ད་ཁྱེད་ཆ་ཁྱབ་ཀྱིས་སེམས་འདི་གིས་དཔའ་མ་ཞུམ་པར་སྦེ་དེ་ལས་ཏེ་འབད་དགོ་སྨ་རེ་ཟེར། ཨ་ཁུ་སྤྱི་དཔོན་འདི་གིས་ལོག་ཅི་ལོག་ཅི་ར་ད་ཨ་ནི་སྦེ་སླབ་བརྗོད་འདི་ཚུ་གསུངམ་ད་ལུ་ཏེ་དེ་གི་སྐབས་ལུ་དེ་ལས་ཏེ་ལྷ་སྲས་དགྲ་ལྷ་རྩེ་རྒྱལ་འདི་གིས་དེ་ལས་གསུངས་ཡི་ཟེར་མས། ཡ་ད་བཏུབ་པས་ཟེར། ད་ཨ་ཁུ་གིས་མ་བཏུབ་བཏུབ་སྦེ་གསུངས་ཏེ་ཨ་ནི་ལས་ལྷག་པའི་གི་བསླབ་བྱ་ག་ཅི་མིན་འདུག། དེ་གིས་ར་བཏུབ་པས་ཟེར། ད་ང་བཅས་ཆ་ཁྱབ་སྦེ་ད་ཨ་ཁུ་སྤྱི་དཔོན་གྱི་དེ་ལས་ཏེ་ཞལ་བཀོད་ཨ་ཁུ་སྤྱི་དཔོན་གྱི་བཀོད་རྒྱ་ལྟར་དུ་གི་སྦེ་ང་བཅས་དཔའ་བརྟུལ་ཆ་ཁྱབ་ཀྱིས་རྒན་གཞོན་མེད་པར་ག་ར་གིས་སེམས་ཁ་ལུ་བཞག་དགོ་སྨ་རེ་ཟེར། ད་ད་རིས་ཀྱི་ཇོ་ཁོ་འདི་ད་རིས་ཀྱི་ལཱ་བྱ་འདི་གནམ་མེད་ས་མེད་འཚུབ་ཆ་ཅན་ཅིག་ཨིན་པས་ཟེར། དེ་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱི་ཁ་ཐུག་ལས་འབད་ཟེར་ཅི་རུང་ར་གཏམ་ངན་པ་ཅིག་མ་འོང་ནི་གི་དོན་དག་ལུ་ཏེ་རྩ་འགེངས་དགོ་སྨ་རེ་ཟེར། ལྷག་པར་དུ་ང་བཅས་ར་ཆ་ཁྱབ་ཀྱིས་ག་ཅི་ཁ་ཐུག་ལུ་མནོ་བསམ་བཏང་ཟེར་ཅི་རུང་ར་ཤ་ཤོར་བའི་གི་ཤ་ལན་ནོར་ཤོར་བའི་གི་ནོར་ལན་ཅིག་ང་ བཅས་ཀྱིས་ལེན་ནི་གི་དུས་ཚོད་ངོ་མ་ཅིག་ཏེ་ད་རིས་ཨིན་མས་གོ་ཟེར། ཨ་ནི་ལེན་མ་ཚུགསཔ་བཟུམ་ཅིག་ང་བཅས་ལོག་སྟེ་གི་སྦེ་གླིང་གི་དམག་འདི་རང་གི་ས་གོ་ནང་འོང་མི་གི་ཚེ་ནང་ལུ་ཏེ་ཁུངས་ག་ནི་ཡང་མེདཔ་ཅིག་སྦེ་འགྱོ་འོང་ཟེར། ད་རིས་ཁྱེད་ཆ་ཁྱབ་ཀྱིས་འཐུས་མ་ཤོར་བར་སྦེ་རང་གི་བློ་མ་ཚོམ་ཅིག་ཚ་ཁ་ཚུད་ཏོག་ཏོ་ཅིག་འབད་བ་ཅིན་ནམ་ཅིག་ང་བཅས་དམག་རྒྱལ་ཏེ་གི་སྦེ་ལོག་གླིང་དཀར་སྟོད་ལུ་རང་གི་རྒྱལ་ཁབ་ནང་ལྷོད་པའི་གི་ཚེ་ནང་ལུ་ཨ་ནི་མི་འདི་ལུ་དེ་ལས་ཏེ་མཐོང་མ་འདྲཝ་སྤྲོད་ནི་གསོལ་རས་མ་འདྲཝ་སྦེ་གནང་ནི་གི་མཐོང་མ་འདྲཝ་སྦེ་བསྐྱེད་ནི་གི་དོན་དག་ལུ་ཨ་ནི་འདི་ངེ་གི་སེམས་ཁ་ལུ་དཔོན་གེ་སར་རྒྱལ་པོའི་གི་རྒྱལ་ཚབ་ང་ཨིན། ཨ་ནི་ངེ་གི་སེམས་ཀྱི་གཏིང་ལུ་ར་ཏེ་ང་གིས་བཞག་ར་བཞག་འོང་ཟེར། ཨ་ནི་གི་སེམས་ཁ་ལུ་རྩ་དང་སྤུ་ལས་ར་ཏེ་མི་བརྗེད་སྨ་རེ་ཟེར། དཔོན་ངེ་གི་སེམས་ཁ་ལས་གསོལ་རས་དང་བཅས་པ་སྦེ་ཁྱེད་ཆ་ཁྱབ་ལུ་ད་ཨ་ནི་སྦེ་འབད་འོང་གོ་ཟེར་གྱི་ད་ལྷ་སྲས་དགྲ་ལྷ་རྩེ་རྒྱལ་གྱི་ཁ་ཐུག་ལས་སེམས་ཀྱི་གཏིང་ལས་ར་ད་ཨ་ནི་བཟུམ་མའི་གི་བསླབ་བྱ་དང་དེ་ལས་ཏེ་གཏམ་ཚིག་གསུམ་འདི་ཚུ་ད་ཨ་ནི་སྦེ་གནང་སྦེ་འབད་ཞིནམ་ད་དེ་ལས་ཏེ་ཁོང་ར་ཆ་ཁྱབ་སྦེ་ཨ་ཁུ་སྤྱི་དཔོན་གྱི་དམག་གི་བཀོད་རྒྱ་ལྟར་དུ་སྦེ་ཏེ་རང་རང་སོ་སོའི་ས་གོ་ནང་ལུ་ཁ་གྱེས་ཏེ་གི་སྦེ་ད་ཨ་ནི་སྦེ་སོང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་ཧོར་ཕྱི་རོལ་པའི་གི་དམག་འདི་ཚུ་ཏེ་རིམ་པ་བཞིན་དུ་ཕར་ལས་ཀྱི་འོང་སྟེ་གི་སྦེ་ཁོང་ཕར་རྒྱབ་ཁ་ལས་སྦེ་འོང་དོ་མས། ཏེ་ཁོང་གི་ཕར་ལས་འོངམ་ད་ལུ་ད་ཨ་ནི་གི་ལ་གི་རྩ་མཚམས་སུ་ལྷོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་ཁོང་མར་ལ་གི་རྩ་བར་ལྷོདཔ་ད་ལུ་གླིང་གི་དམག་འདི་ཚུ་ཡར་ལ་གི་མགུ་ཏོ་ཁར་ལྷོད་སོ་ལོ་ཟེར་མས། ཨ་ནི་གི་ཨ་ཙི་ཙི་དེ་ལས་ཏེ་སྟབས་བཟང་ཡི་ཟེར་མས་པ། ཁོང་མར་ལས་ཡར་ལྟ་འབད་ནི་འདི་གིས་ཏེ་ལ་གི་མགུ་ཏོ་ཁ་ལུ་དང་པ་གླིང་འདི་ལྷོད་སོ་ནི་འདི་གིས་ཏེ་ག་དེམ་ཅིག་སྡུག་རུང་ར་ཏེ་སྟག་དང་འོ་དོ་འབད་དགོ་ད་ཨ་ཙི་ཙི་སྟག་ལས་མར་འདི་ར་རྒྱལ་བ་ཏེ་སྨོ་ལགས། ཨ་ནི་གིས་ཨ་ཙི་ཙི་སྟབས་བཟང་ཡི་ཟེར་ཨིན་པས་ལགས། གླིང་གི་དམག་འདི་ཏེ་ལ་གི་མགུ་ཏོ་ཁ་ལུ་ཧེ་མ་ལྷོད་ཁོང་མར་ལ་གི་མཇུག་ལུ་སྦེ་ཨིན་པས་ཟེར་ཨིན་པས་ལགས། ད་དེ་གི་སྐབས་ལུ་ད་རང་རང་སོ་སོ་གི་ས་གོ་ནང་ལུ་སྦེ་རང་རང་སོ་སོ་ཏེ་སྒོ་འགྱོཝ་ད་ལུ་ད་ལྷ་སྲས་དགྲ་ལྷ་རྩེ་རྒྱལ་འདི་དང་ཨ་ཁུ་སྤྱི་དཔོན་དེ་ལས་ཏེ་བཀའ་བློན་འདན་མ་བྱང་ཁྲ་འདི་ཚུ་དེ་ལས་ཏེ་ས་གོ་གཅིག་ནང་ཨིན་མས་ཏེ་སྨོ། ད་ཨ་ནི་གི་སྐབས་ལུ་ཁོང་ཆ་ཁྱབ་ལ་གི་མགུ་ཏོ་ཁར་ལྷོདཔ་ད་ལུ་ད་དེ་ལས་ཏེ་ལྷ་སྲས་དགྲ་ལྷ་དང་ཏེ་ཨ་ཁུ་སྤྱི་དཔོན་ཏེ་ཨ་ནི་དམག་འདི་ཚུ་ག་ར་ད་ཨ་ནི་གི་ཏེ་ལ་གི་ཨ་ནི་ཁོང་གི་འགྱོ་སའི་གི་ས་གོ་འདི་ནང་ལུ་ཏེ་སྒར་བཏབ་སྦེ་ད་ཨ་ནཱ་ལུ་ཏེ་བཞུགས་ཅི་ཟེར་ཨིན་མས་ལགས། ད་དེ་ལས་ཏེ་བཀའ་བློན་འདན་མ་བྱང་ཁྲ་འདི་དང་སོག་མོ་བན་ཛ་ཟེར་གཉིས་ཁོང་གཉིས་འདི་དེ་ལས་ཏེ་ཆ་རོགས་སྦེ་དེ་ལས་ཏེ་དམག་རྟ་ཁར་ཞོན་མི་གི་དམག་གསུམ་དེ་ཅིག་འཁྱིད་སྦེ་འབད་ཞིནམ་ཏེ་ཡར་ལ་གི་མགུ་ལས་མར་ཁ་ར་འཛེགས་ཏེ་གི་སྦེ་ལ་གི་མགུ་ཏོ་ཁ་ར་འཛེགས་ཏེ་གི་སྦེ་ག་དེ་སྦེ་དམག་འདི་ཚུ་ག་དེ་སྦེ་འོང་ག་ག་དེ་སྦེ་འོང་དོ་ག་མནོ་དེ་ལས་ཏེ་ལྟ་ལྟཝ་ཨིན་ཟེར་སླབ་མས། ལྟཝ་ད་ལུ་མ་མཐོང་ཟེར་སླབ་མས། ག་ཅི་སྨོ་ཟེར་བ་ཅིན་ལམ་ཨ་ནི་ཧོ་ཁ་ནང་ཚུད་དོ་བཟུམ་སྦེ་ཧོར་གྱི་དམག་ཆ་ཁྱབ་ཏེ་ལ་མཚམས་ཀྱི་ཏེ་ལུང་གཤོང་ཅིག་ནང་ལུ་ད་ཨ་ནི་སྦེ་འཛུལཝ་ད་ཁ་ཐུག་རྐྱབ་སྟེ་གི་སྦེ་ཏེ་མར་ལས་དམག་ཕུད་རྡོག་ཅིག་ར་འོང་ས་མ་མཐོང་ཟེར་ཨིན་པས་ལགས། ད་དེ་ལས་ཏེ་དམག་མ་འོང་མས་ཟེར། ཏེ་དེ་ལས་ཏེ་སྡོད་ཞིནམ་དེ་ལས་ཏེ་འདན་མ་དང་དེ་ལས་ཏེ་དམག་མི་ཆ་རོགས་གཞན་མི་འདི་ཚུ་ཏེ་དེ་ནང་ལུ་ད་བྱ་རྒོད་སྦེ་སྡོད་དེ་ཨིན་ཟེར་མས། ཁོང་བྱ་རྒོད་ཨ་ནི་སྦེ། དེ་ལས་ཏེ་སོག་མོ་བན་ཛ་འདི་ཏེ་ཡར་ལས་མར་ལུ་ཏེ་བལྟ་སྦེ་བཞག་བཞགཔ་ཨིན་ཟེར་སླབ་མས། དམག་འདི་འོང་ག་མ་འོང་གླིང་གི་དམག་ཧོར་གྱི་དམག་འདི་ཚུ་འོང་ག་མ་འོང་ད་ཨ་ནི་སྡོད་པའི་གི་བར་ན་ཀོ་ལུ་དེ་ལས་ཏེ་ཧོར་གྱི་དམག་འདི་འོང་ནི་ར་མེད་པར་ཨ་ནི་གཤོང་ནང་ཚུད་སོང་ནི་འདི་གིས་མ་འོང་འདྲས་ཟེར་མནོ་སྦེ་དེ་ལས་ཏེ་སོག་མོ་བན་ཛ་འདི་འུ་སྡུག་པའི་ཤུགས་ཀྱིས་སྦེ་ཁོ་དེ་ནང་ལུ་གཉིད་ཨ་ཙི་ཙི་ཐལ་སོ་ལོ་ཟེར་ཨིན་པས་ལགས། གཉིད་ཐལ་ཏེ་གི་སྦེ་ད་གཉིད་ཐལ་བའི་གི་སྐབས་འདི་ལུ་དེ་ལས་ཏེ་ཧོར་ཕྱི་པའི་གི་ཨ་ནི་ང་བཅས་ཚུ་མ་གཞི་བྱ་བཏང་མི་བཟུམ་སྦེ་ད་ཨ་ནི་ནང་ལུ་བདུད་ཨིན་ཟེར་སླབ་མས་ངོ་མ་འདི། ཏེ་དེ་འབདཝ་ད་ལུ་ད་ཨ་ནི་བདུད་ངོ་མ་འབད་ནི་འདི་གིས་ཕྱི་ཁ་ལུ་སྤྱང་ཀི་ལུ་ཏེ་སྤྲུལ་སོང་མས། ཏེ་ཕར་ལུ་ད་ཨ་ནི་སྦེ་སྤྲུལ་སོང་མི་གི་དེ་ལས་ཏེ་སྤྱང་ཀི་མི་ཟན་སྟག་ཟན་ཟེར་ཏེ་རྟ་འདི་ཚུ་འཐུ་འབག་སོང་མི་གི་སྤྱང་ཀི་བདུད་ངོ་མ་འབད་ནི་འདི་གིས་ད་ཨ་ནི་ཧེ་མ་ལས་ཨ་ནཱ་ལུ་དེ་ལས་ཏེ་བཞག་བཞགཔ་ཨིན་ཟེར་མས་པ། ཕྱི་ཁ་ལས་ཀྱི་ཏེ་དགྲ་རྐྱངམ་ཅིག་འོང་ག་མ་འོང་བལྟ་མི་གི་ལ་སྲུང་དེ་ལས་དེ་བཟུམ་སྦེ་དེ་ལས་ཏེ་གཞན་དང་གཞན་བལྟ་མི་གི་སྦེ་ད་ཨ་ནི་གི་དེ་ལས་ཏེ་ལ་འདི་ཁ་ལུ་ཏེ་བྱ་བཏང་མི་སྦེ་སོག་པ་སྦེ་ཨ་ནི་འདི་ཏེ་ཨ་ནཱ་ལུ་ཡོདཔ་ཨིན་ཟེར་སླབ་མས། གནམ་མེད་ས་མེད་འདྲོག་སི་སི་གཟུགས་སྦོམ་ཕརཝ་ཅིག་ད་ཨ་ནི་འདུག་ཟེར་ཨིན་པས་ལགས། ད་ཨ་ནི་གི་ཏེ་འདན་མ་དང་ཁོང་པ་འོག་ལུ་བྱ་རྒོད་མཐོང་སྡོད་པའི་ཏེ་ཡར་ལ་གི་མགུ་ཏོ་ཁ་ལུ་སོག་མོ་བན་ཛ་འདི་གཉིད་ཐལ་སྡོད་དོ། ད་ཨ་ནི་སྦེ་གཉིད་ཐལ་སྡོད་པའི་གི་བར་ན་ཀོ་ལུ་ད་ཨ་ནི་གི་བདུད་ཀྱི་དེ་ལས་ཏེ་སྤྱང་ཀི་མི་ཟན་འདི་གིས་ཏེ་གནམ་མེད་ས་མེད་ཁ་འདྲོག་སི་སི་སྦེ་ཡར་ཁ་གནམ་ལུ་བརྐྱངས་མར་ཁ་ས་ལུ་ཆགས་ཟེར་ཏེ་བར་ན་ཀོ་ལུ་བར་ལུ་ལྕེ་དམརཔོ་འདི་ལྷབ་ལྷབ་ལྷབ་བཏང་སྟེ་འདི་གཡུག་སྟེ་གི་སྦེ་འབདཝ་ཅིན་སོག་མོ་བན་ཛ་འདི་གཉིད་ཐལ་སྡོད་པའི་བར་ན་ཀོ་ལུ་ཁོ་གི་རྟ་ཨ་ནི་འདི་རྟ་ལྕགས་དམར་རྫི་ཟེར་མི་འདི་གིས་ ཨ་ནི་མགུ་ཏོ་ཁ་ལས་སོ་བཏབ་འབད་ཞིནམ་རྟ་འདི་མར་ད་དྲིལ་བདའ་སྦེ་ལུས་ཏེ་ཟེར་ཨིན་པས་ལགས། སྤྱང་ཀི་འདི་གིས་ཏེ་རྟ་འདི་ཨ་ནི་སྦེ་དྲིལ་བདའ་འགྱོཝ་ད་ལུ་རྟ་འདི་གིས་སྐད་རྐྱབ་ཁོ་གིས་ཤུགས་ཀྱིས་སྦེ་འབདཝ་ད་ལུ་སོ་མ་བུན་ཚ་འདི་ཐེངས་མ་གཅིག་པུ་དེ་ལས་ཏེ་གཉིད་སོ་བཏང་སྟེ་གི་སྦེ་ག་ཅི་ཨིན་ན་ཟེར་མས། ཨ་ནི་སྦེ་ག་དེ་སྦེ་འབད་ཟེར་ཅི་རུང་ར་དེ་ལས་ཏེ་ཁོ་མིག་འདི་ཚོར་མ་ཚུགས་ཟེར་ཨིན་པས་ལགས། གཉིད་མ་ཚོར་བར་དེ་སྦེ་ར་ལུས་སོ་ལོ་ཟེར་མས། ཁོ་གནམ་མེད་ས་མེད་འུ་སྡུག་པའི་ཤུགས་ཀྱིས་སྦེ་ག་དེ་སྦེ་སྐད་རྐྱབ་ག་དེ་སྦེ་བྱོག་ཐལ་ཟེར་ཅི་རུང་ར་རྟ་འདི་ཨ་ནི་གི་མགུ་ཏོ་ཁར་ཤེད་འཐེན་ད་སོ་ནུག། ཁོ་གཉིད་མ་ཚོར་བར་སྡོདཔ་ད་ལུ་དེ་ལས་ཏེ་སྤྱང་ཀི་འདི་གིས་ཡར་ལས་མར་ལུ་རྟ་འདི་དྲིལ་བདའ་འོངམ་ད་ལུ་ཏེ་འདན་མ་དང་དམག་འདི་ཚུ་མར་བྱ་བཀོ་སྡོད་པའི་གི་ཏེ་ནཱ་ལས་མར་ད་འཐེན་ད་ས་ལུ་དེ་ལས་ཏེ་མཐོང་སྟེ་གི་སྦེ་ཁོང་ཆ་ཁྱབ་ཀྱིས་ག་ཅི་གི་འུར་སྒྲ་ཨིན་ན་ག་ཅི་གི་སྐད་ཨིན་ན་ཟེར་མནོ་བལྟཝ་ད་འབད་བ་ཅིན་སྤྱང་ཀི་འདི་གིས་ད་ཨ་ནི་སྦེ་བདུད་སྤྱང་ཀི་འདི་གིས་དེ་ལས་ཏེ་རྟ་འདི་དྲིལ་བདའ་འགྱོ་དེས་ཟེར་མས། དེ་ལས་ཐེངས་མ་གཅིག་ཁོང་ཆ་ཁྱབ་འཕརཝ་འབད་བའི་གི་འཕརཝ་གནམ་མེད་ས་མེད་གཟུགས་སྦོམ། དེ་ལས་རྟ་ཡང་མགུ་ཏོ་ཁར་ཤེད་དེ་གི་སྦེ་འཐུ་འབག་ཚུགས་མི་གི་ད་ཨ་ནི་ཅིག་འབདཝ་ད་ལུ་གནམ་མེད་ས་མེད་འཇིགས་སྐྲག་ཤིག་ཤིག་ཅིག་འདུག་ཟེར་ཨིན་པས་ལགས། དེ་འབད་ནི་འདི་གིས་ཐེངས་མ་གཅིག་ཁོང་ཆ་ཁྱབ་ཧ་ལས་ཏེ་གི་སྦེ་དེ་ནང་ལུ་ཡུད་ཐེངས་ཅིག་ཧམ་ཐི་ཐི་སྦེ་ཏེ་ག་ནི་འབད་མ་ཤེས་པར་དེ་སྦེ་ལུས་ཅི་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་འདན་མ་འདི་མནོ་བསམ་བཏང་ཡི་ཟེར་མས། ཝའི་ད་ཨ་ནི་ནང་ལུ་ཧོར་གྱི་བདུད་ཀྱི་སྤྱང་ཀི་ཅིག་ཡོད་ཟེར་གོ་ཡི་ཧེ་མ་ལས། ཨ་ནི་ཨིནམ་བཟུམ་ཅིག་འདུག་སྨ་རེ་ཟེར། ད་རྟ་འདི་མགུ་ཏོ་ཁར་ཤེད་བདའ་འོང་སྟེ་ད་སྤྱང་ཀི་འདི་གིས་ད་སོ་མ་བུན་ཚ་འདི་ཟ་ཚརཝ་བཟུམ་ཅིག་འདུག་སྨ་རེ་ཟེར། ད་འབདན་སྐྱེལ་ས་སྐྱེལ་ད་ཡི་ཟེར་ཞིནམ་དེ་ལས་ཏེ་ཐེངས་མ་གཅིག་པོ་དྲན་པ་འོང་མི་ཞིནམ་དེ་ལས་ཏེ་རྟ་འདི་ཁ་ལས་མར་འབོ་འབོ་ཞུ་ཞུཝ་ཨིན་འོང་ནི་མས། ཏེ་འཁོར་གསུམ་འདི་ཚུ་ཕར་ཕུད་སྦེ་དེ་ལས་ཏེ་དམག་འོང་ནི་འདི་གིས་གཟུགས་ཁ་གི་གོ་ཁྲབ་དང་འདི་ཚུ་ཕར་ཕུད་སྦེ་ཞུ་ཞུཝ་འབད་ནི་འདི་གིས་དེ་ལས་ཏེ་གོ་ཁྲབ་དང་འདི་ཚུ་གྱོན་ལོང་མེད། དེ་ལས་མཚོན་ཆ་འདི་ཚུ་འཐུ་ལོང་མེད་པར་ཕྲང་ཕྲང་ས་ར་རྟ་འདི་ཁ་ལུ་དེ་ལས་ཏེ་རྟ་འདི་ཁ་ལུ་ཆིབས་སྦེ་ཞིནམ་དེ་ལས་ཏེ་ཇོ་ཁོང་གི་གདོང་གི་མདངས་སོང་ཡི་ཟེར། ཏེ་འཁོར་གསུམ་དང་འདི་ཚུ་ག་ནི་བཞེས་ལོང་མེད། མཚོན་ཆ་ག་ནི་འབག་ལོང་མེད་པར་ཨིན་འདི་གིས་ཕྲང་ཕྲང་ས་ར་ཏེ་རྒྱུག་སྟེ་གི་སྦེ་འགྱོཝ་ད་ལུ་ཏེ་རྟ་འདི་ཁ་ལུ་ཞགཔ་འདི་ད་ཨ་ནི་ཞགཔ་འདི་རྟ་ཁར་བཏགས་བཞག་ནི་འདི་གིས་ཀྲིག་ཀྲི་སྦེ་ད་ཨ་ནི་ཞགཔ་འདི་རྟ་འདི་ཁ་ལུ་འདུག་ཟེར་ཨིན་པས་ལགས། ད་དེ་ལས་ཏེ་ཐེ་ཚོམ་ག་ནི་མེད་པར་སྦེ་ཞིནམ་སྤྱང་ཀི་འདི་གི་གདོང་གི་འདི་གི་རྒྱུག་འོངམ་ད་ལུ་སྤྱང་ཀི་འདི་གིས་དེ་ལས་ཏེ་སོ་མ་བུན་ཚ་གི་རྟ་འདི་དེ་ལས་ཏེ་འཐུ་འབག་འཕྲོ་སྦེ་བཀོ་བཞག་སྦེ་འབད་ཞིནམ་དེ་ལས་ཏེ་འདན་མ་བྱང་ཁྲ་གི་འདི་གིས་སྦེ་རྒྱུག་ས་ར་ད་ཨ་ནི་སྦེ་མཆོང་ཐོན་ཡི་ཟེར་ཨིན་པས་ལགས། ད་ཨ་ནི་སྦེ་མཆོང་འོངམ་ད་ལུ་དེ་ལས་ཏེ་འདན་མ་གིས་མནོ་བསམ་བཏང་ཡི་ཟེར་མས། ད་རིས་ཨ་ནི་གི་བདུད་ཀྱི་སྤྲུལ་པ་མི་ཟན་སྤྱང་ཀི་འདི་ད་རིས་དམ་བཏགས་ར་བཏགས་དགོ་པས་ཟེར། ག་དེམ་ཅིག་སྦེ་ད་རིས་སྤྱང་ཀི་འདི་དམ་བཏགས་མ་ཚུགས་པར་སྤྱང་ཀི་འདི་ཤོར་སོངམ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཧོར་ཕྱི་པའི་གི་དམག་འདི་བཏུལ་ཐབས་སྦེ་མེད་ནི་མས་ཟེར། ད་རིས་ཀྱི་རྟེན་འབྲེལ་ཨིན་པས་ཟེར། ལྷག་པར་དུ་སྤྱང་ཀི་འདི་གླིང་གི་དམག་གི་སྦུག་ལུ་ཤོར་སོངམ་བཟུམ་ཅིག་འབད་བ་ཅིན་ཁོ་བདུད་ངོ་མ་ཨིན་མས་ཟེར་ས་སྦེ་གི་ཤ་ཟ་མི་སྤྱང་ཀི་ཅིག་འབད་ནི་འདི་གིས་ད་གླིང་གི་དམག་འདི་ཚུ་བརྡབ་ཆག་ཅིག་ཁོ་གིས་བཟོ་ར་བཟོ་ནི་ཨིན་པས་ཟེར་ཐུགས་བཞེད་གནང་མི་ཞིནམ་ད་དེ་ལས་ཏེ་འདན་མ་འདི་གིས་ཚུར་རྟ་ཁ་བཀག་སྦེ་ཞིནམ་ཏེ་ཁོ་གིས་ཕར་ལས་ཚུར་མཆོང་མ་ཧོམ་མཆོང་མ་ཧོམ་ས་ཅིག་སྦེ་སྡོད་མས་ཟེར་མས། ད་ཨ་ནི་འབད་ནི་འདི་གིས་ཁོ་ཡང་ཕྱི་སྤྱང་ཀི་སྦེ་ནང་ན་ལུ་ཏེ་སེམས་ཡོད་ནི་འདི་གིས་བདུད་འབད་ནི་འདི་གིས་ཏེ་སྡོདཔ་ད་ལུ་དེ་ལས་ཏེ་འདན་མ་གིས་ཕར་མ་འགྱོ་བར་འབད་ཞིནམ་ཏེ་དང་པ་ར་ཐུགས་བཞེད་ཨ་ནི་སྦེ་གནང་མི་ཞིནམ་ད་ཁོ་ལུ་གོ་བརྡ་སྤྲོད་ནི་གི་དེ་ལས་ཏེ་གླུ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ཨ་ནཱ་བཞག་ན་གི་ལགས་ད་རིས།